གཟུགས་བཟང་པོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2 གི་སྤྲོ་བ་གི་ལས་རིམ་འདི་ནང་ལུ་གཟིགས་པ་བདེ་ལེགས་ཟེར་ཞུ་གེ་ལགས། ཏེ་ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ད་ལོ་གཉིས་དེ་ཅིག་ཡར་སོ་ལགས། ཀོ་བིཌ་ཀྱིས་འབད་ད་འགོ་འདྲེན་འཐབ་མ་ཚུགས་པས། ཏེ་ནཱ་བུ་ཡང་གཟིགས་དགོ་མནོ་སྟེ་ར་བཞུགས་འོང་ཟེར་མནོ་བའི་རེ་བ་ཡོད། ཏེ་ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་ནང་རྒྱབ་སྐྱོར་གནང་མི་མེན་སི་པོན་སར་འདི་ག་སྨོ་ཟེར་བ་ཅིན་ཏེ་ནཱ་ཨོ་ལ་ཁ་ལུ་ཡོད་མི་ཧོ་ཊེལ་ཨོ་རྒྱན་གྱི་སྦྱིན་བདག་ཨོ་རྒྱན་རྡོ་རྗེ་དང་ཁོ་གི་བཟའ་ཚང་དེ་གམ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་བུ་བཟུམ་ཅིག་མེད་པ་ཅིན་ང་གིས་སྤྲོ་བ་གི་ལས་རིམ་ཨ་ནི་འབད་མ་ཚུགས་སྨོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་རིས་ཀྱི་སྤྲོ་བ་གི་ལས་རིམ་འདི་ནང་ལུ་ཕརསཊ་ཨེ་པི་སོཌ་ནང་ང་གིས་མགྱོནམ་ག་ཞུ་སྟེ་བཞག་ཡི་ཟེར་སླབ་པ་ཅིན་ཏེ་ད་ཁོ་ར་གིས་བསྟོད་པ་རྐྱབ་པ་ཅིན་རྐྱབ་སྦེ་མི་ཚར་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཨིན་ཌི་ཡ་རྒྱལ་ཁབ་ནང་ཡང་གནམ་མེད་ས་མེད་མིང་གཏམ་ཐོན་ཏེ་ཡོད། ཏེ་ང་བཅས་ཀྱི་ཕིལམ་ཨིན་ཌསི་ཊི་འདི་ཏེ་ནེགསི་ལེ་ཝེལ་ནང་བསྐྱལ་ཡི་ཟེར་ཞུ་ནི་ལགས། ཏེ་མར་རྒྱ་གར་རྒྱལ་ཁབ་ནང་ལུ་གློག་བརྙན་རྩེད། དེ་མ་ཚད་ཏེ་ཧེ་མ་ཁོ་ར་ཨེགསི་ཨར་མི་ཅིག་ཨིན་ལགས། ཏེ་ང་བཅས་གཞུང་ལུ་ཡང་ཕྱག་ལེགས་ཤོམ་སྦེ་ཞུ་ནུག། ད་རིས་ངེའི་ཤོ་ནང་བྱོན་གནང་མི་འདི་ལུ་བཀའ་དྲིན་ཆེ་དྲགས་ཞུ། Thank you again. གནམ་མེད་ས་མེད་བཀའ་དྲིན་ཆེ། ཏེ་ཁྱོད་ར་དང་ཏེ་ཊིམ་ཧིང་ལས་ར་ཨོ་བཙན་བྱོལ་གྱི་འགོ་འདྲེན་འཐབ་མི་ཊེཀ་ནི་ཤཱནསི་ག་ར་ལུ་ཀུ་རུ་འདི་ཚུ་ལུ་མེག་ཨཔ་ཨར་ཊིསཊ་ཏེ་ཁྱོད་ར་གི་སི་པོན་སར་འདི་ཚུ་ལུ་ཏེ་དང་པ་ར་ངེའི་ཧོངས་ཏོ་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ཏེ་ཁྱེད་ཆ་ཁྱབ་ཀྱིས་དེ་བཟུམ་གྱི་ཏེ་ལས་རིམ་འགོ་འདྲེན་འཐབ་སྟེ་ང་བཅས་ཀྱི་འབྲུག་གི་མི་སེར་འདི་ཚུ་ཏེ་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་བཞུགས་མི་འདི་ཚུ་ཨེན་ཊར་ཊེན་འབད་བཅུག་སྟེ་ཁོང་ལུ་ཡང་ཨ་ཙི་ཅིག་སེམས་དགའ་བཅུག་ནི་གི་ཏེ་ཨ་ནི་བཟུམ་ལས་རིམ་བཟོ་སྟེ་ཕུལ་མི་འདི་ལུ་ཏེ་གནམ་མེད་ས་མེད་བཀྲ་ཤིས་བདེ་ལེགས་དང་ཏེ་ཡིད་ཆེས་ནི་ར་སྦོམ་ཡོད་ཟེར་ཞུ་ནི། བཀའ་དྲིན་ཆེ་དྲགས་ཞུ། ང་གིས་ནཱ་ལུ་ངེའི་ཧིང་ལས་ར་ཝིད་ཡུ་སི་ནང་བྱོན་དགོ་པས་ཟེར་ཞུ་ཅི། ནཱ་གིས་ངོས་ལེན་མཛད་གནངམ་ལུ་གནམ་མེད་ས་མེད་དགའ་ཡི་ལགས། ང་འདི་ད་ནཱ་གིས་འདི་བྱོན་མི་བཏུབ་འོང་ཟེར་མནོ་ཡི་ལགས། ན་ཧིང་བྱོན་མ་ཚུགས་སྨོ་ལགས། ཨོ་རྒྱན་ཁྱོད་ར་གིས་ཤེས། ཏེ་ན་ཧིང་ང་ར་གནམ་མེད་ས་མེད་བི་ཟི་སྦེ་འོང་དགོ་མནོ་འདི་གནམ་མེད་ས་མེད་འོང་དགོ་མནོ་ཡོད། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ཕྲང་ཞུ་བ་ཅིན་ཏེ་ཁྱོད་ར་ལུ་ཡང་སེམས་ཀྱི་གཏིང་ལས་ར་ནད་ར་སྦོམ་ཡོད་ཟེར་སླབ་ནི་ཨིན། ག་ཅི་ཟེར་བ་ཅིན་ཨམ་སྲུ་བུ་ཚ་ཅིག་སྦེ་ཏེ་མར་ཕྱི་རྒྱལ་ཁབ་ནེ་པཱལ་མི་རློབས་འབད་བ་ཅིན་29 མི་ལི་ཡོན་ཟེར་ཏེ་ད་མི་རློབས་ཨ་ནེམ་ཅིག་ནང་ལུ་ཏེ་ཁྱོད་ཀྱིས་ང་བཅས་འབྲུག་རྒྱལ་ཁབ་ཆུང་ཀུ་མི་རློབས་འབུམ་བདུན་དེ་ཅིག་ནང་ལས་ཏེ་མར་ཨ་ནི་བཟུམ་སྦེ་ཏེ་བཅའ་མར་གཏོགས་ཚུགསཔ་སྦེ་འབདཝ་ད་ལུ་ཏེ་ང་ཡང་གནམ་མེད་ས་མེད་ནད་ར་ཨིན་ལགས། ཏེ་མི་འདི་ཚུ་གིས་ཏེ་ཆམ་ཆིམ་ཨིནམ་འདྲས་ཆུང་ཀུ་ཨིནམ་འདྲས་ཟེར་མནོ་སྟེ་འོང་། ད་ཤེས་མི་འདི་ཚུ་གིས་ནད་ར་སྦོམ་འདུག་ལགས། ཏེ་མ་ཤེས་མི་འདི་ཚུ་གིས་ཆུང་ཀུ་ཨིནམ་འདྲས་ཟེར་མནོ་སྟེ་འོང་། ཏེ་མ་པ་ལས་ར་མེན། ཏེ་ང་བཅས་ཀྱི་ཧོངས་ཏོ་ལས་you also our pride ལགས། གནམ་མེད་ས་མེད་ནད་ར་འདི་གིས་ཏེ་ཁྱོད་ཀྱིས་ཨ་ནི་བཟུམ་ཤོ་ནང་ལུ་ཏེ་ང་ལུ་ཨིན་ཝའིཊ་འབདཝ་ད་ལུ་ང་གི་སེམས་ཀྱི་གཏིང་ལས་ར་ཏེ་ཁྱོད་ལུ་ནད་ར་ཡོད་ནི་འདི་གིས་ཏེ་ང་ལུ་ཡང་ཏེ་པི་རི་ཝི་ལེཇ་ཅིག་ཨིན་ཟེར་ང་སླབ་ནི་ཨིན། Thank you དྲག་ཤོས། Thank you so much ལགས། ང་འདི་ད་རུང་དྲག་ཤོས་འདི་སུ་པར་སི་ཊར་ཡར་སོ་ནུག་སྨོ་ཤིག་ལགས། ཨོ་ཝར་ދི་ནའིཊ་མར་བོ་ལི་ཝུཌ་ནང་བཅའ་མར་གཏོགས། ཏེ་ད་ལྟོ་འདི་ང་བཅས་རྒྱལ་ཁབ་ནང་ང་ལྟ་བ་ཅིན་ཧེ་མ་ག་ལས་སྡུག་ཅིག་འདུག་ལགས། སྨོ་ལགས། བོ་ལི་ཝུཌ་ནང་བཅའ་མར་གཏོགས་མི་འདི་ནཱ་ལས་ཨ་ནཱ་ལས་ད་ལོ་ང་ལྟ་བ་ཅིན་10་དེ་ཅིག་ཡར་སོ་ལགས། ག་གིས་འབད་མ་ཚུགས། ཏེ་དྲག་ཤོས་ཀྱིས་མར་བཅའ་མར་གཏོགས་འབདཝ་ད་སྨོ་ལགས། ཏེ་ང་བཅས་གནམ་མེད་ས་མེད་ནད་ར་ཡོད་ལགས། ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ང་བཅས་ཕིལམ་ཨིན་ཌསི་ཊི་གི་མི་འདི་ཚུ་གནམ་མེད་ས་མེད་ལགས། ད་སངས་རྒྱས་ཚུལ་ཁྲིམས་ཀྱིས་རུང་མར་བོ་ལི་ཝུཌ་ནང་བཅའ་མར་གཏོགས་ནུག་ཟེར་སྨོ་ལགས། ག་ར་གིས་ཨ་ནི་སྦེ་སླབ་འོང་པས། ད་ང་བཅས་གནམ་མེད་ས་མེད་པི་རའུཌ་ཅིག་ཕིལ་འབད་མས་ལགས། ཨི་ཝན་ནཱ་ནེ་པཱལ་ནང་འགྱོ་སྟེ་འབད་ཤེས་རུང་རོགས་ཀྱིས་སླབ་ནི་འདུག་པ། ཏེ་ལགས་བྷུ་ཊཱན་ནང་ལས་རུང་ཨ་ནི་ག་ཅི་སྨོ་བོ་ཌི་བིལ་ཌར་ཅིག་གིས་མར་ལུ་ཨ་ནི་བཅའ་མར་གཏོགས་ནུག་སྨོ་ཟེར་ཨ་ནི་བོ་ལི་ཝུཌ་ནང་ཐོབ་ནུག་ཟེར་སླབ་ད་ང་བཅས་གནམ་མེད་ས་མེད་ཨ་ནི་བློ་སླབ་ད་ར་ཨ་ནི་པི་རའུཌ་ཕིལ་འབད་མས་ཟེར་ཞུ་ནི། ཏེ་ད་ལྟོ་ད་ཁྱོད་ར་གིས་གསུངས་ཏེ་ད་ང་ནེ་པཱལ་ནང་ཨ་ནི་སྦེ་རྩེད་དེ་མེན་ཨ་ནི་ཟེར་མ་པ་ཨིན་ལགས། གནམ་མེད་ས་མེད་ལཱ་ཁག་ཡོད་ལགས། ང་ར་གིས་ཤེས་ལགས་ཅེ་ལེན་ཇེསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ཏེ་ནཱ་དྲག་ཤོས་ཀྱི་ཨེགསི་པི་རི་ཡེནསི་ལགས། ཨ་ནི་རོགས་མི་སེར་འདི་ཚུ་སྨོ་ལགས། ནཱ་གི་ཕེནསི་འདི་ཚུ་ཉན་དགོ་མནོ་སྟེ་སྡོད་དོ། ཏེ་གོ་སྐབས་ག་དེ་སྦེ་ཐོབ་ཅི་ག། ནཱ་ལས་མར་གྱི་ཨེགསི་པི་རི་ཡེནསི་ཕིལམ་ཤུཊ་འབདཝ་ད་ག་དེ་སྦེ་འདུག་ག། ཌི་ཕ་རེན་སེསི་ཅིག་གསུང་གནང་ཚུགས་པ་ཅིན། ཏེ་ལའིཕ་ནང་འདི་ག་ཏེ་འགྱོ་རུང་ལཱ་གསརཔ་ག་ཅི་ཅིག་འབད་རུང་ག་ར་ཨེགསི་པི་རི་ཡེནསི་ཨིན་མས་ལགས། ཨེགསི་པི་རི་ཡེནསི་འདི་གི་ཐོག་ཁར་ལར་ནིང་ཟེར་སླབ་མས་པ་ལགས། ལྷབ་མས་ལགས། ང་བཅས་ལུ་ཡོན་ཏན་ཨིན་པས། སོ་ངེ་གི་ད་མར་ལུ་གོ་སྐབས་ཐོབ་སྟེ་ང་ལུ་ཡོན་ཏན་ག་ཅི་ཐོབ་ཅི་ཟེར་བ་ཅིན་ཏེ་མ་པ་བྷུ་ཊཱན་གྱི་ང་བཅས་འབྲུག་རྒྱལ་ཁབ་ཀྱི་ཕིལམ་མེ་ཀིང་དང་ཏེ་མར་གྱི་ནང་ལུ་དབྱེ་བ་ཅིག་ཏེ་སོ་སོ་སྦོམ་སྦེ་ཏེ་ག་ཅི་མིན་འདུག། ག་ཅི་ཟེར་བ་ཅིན་ནཱ་ལུ་ཡང་བེ་སིཀ་ཕིལམ་མེ་ཀིང་ཨིན་པས། མར་ལུ་ཡང་བེ་སིཀ་ཨིན་པས། བེ་སིཀ་འདི་ག་ར་གིས་ཤེས་པས་ལགས། ད་ཁྱད་པར་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་གཅིག་འདི་པྲོ་ཌག་ཤཱན་ཝེ་ལིའུ་མས་ལགས། ད་དེ་ནང་ལུ་མ་དངུལ་སྦོམ་པྲོ་ཌག་ཤཱན་གྱི་སྨོ་ལགས། ད་ནཱ་འདི་ང་བཅས་ཀྱི་ད་མི་རློབས་དང་འཁྲིལ་ཏེ་གིས་སྦེ་པྲོ་ཌག་ཤཱན་ཆུང་ཀུ་ཨིན་པས། ཏེ་མར་འབད་བ་ཅིན་མི་རློབས་སྦོམ་ཏེ་རོགས་ཕར་ཝརལཌ་ཝའིཌ་ཁོང་ར་གིས་སྟོན་དགོ་ནི་འདི་གིས་ཏེ་དེ་ནང་ལུ་མ་དངུལ་གནམ་མེད་ས་མེད་ཚུད། འཕྲུལ་ཆས་ཡང་མངམ་སྦོམ། ཏེ་དེ་ནང་གི་ཀཱསཊ་ཀྲུ་འདི་ཚུ་ཡང་གནམ་མེད་ས་མེད་མངམ་སྦེ་ཚུད། ཏེ་མ་དངུལ་ཡང་མངམ་བཏངམ་མས། སོ་མ་འདྲཝ་ཟེར་རུང་ཌི་ཕ་རེནསི་ཟེར་རུང་ཨ་ནེམ་ཅིག་མས། ཏེ་ཨེགསི་པི་རི་ཡེནསི་གི་ཐད་ཁར་ཡོད་པ་ཅིན་ཨེགསི་པི་རི་ཡེནསི་གནམ་མེད་ས་མེད་ཐོབ་ཅི་ལགས། ཨེགསི་པོ་ཞར། ལགས། ག་ཅི་ཟེར་བ་ཅིན་དེ་ཁར་ང་ར་ཕྲང་ཞུ་དགོ། ད་མར་བོ་ལི་ཝུཌ་ནང་ཐོབ་ད་ང་ར་གསརཔ་ར་ཨིན་ལགས། ནཱ་ལུ་ཏེ་གློག་བརྙན་རྩེད་རུང་མ་རྩེད་རུང་སིང་གེ་ཅིག་གིས་མ་རྩེད། ཏེ་མར་ངེའི་ཕརསཊ་ཊའིམ་ནང་ལུ་མར་སལ་མཱན་ཁཱན་གྱི་མུ་བི་རཱ་དེ་ནང་ལུ་ ཏེ་ད་ང་གིས་ཨ་ནི་བཟུམ་གོ་སྐབས་ཐོབ་ད་ལུ་ཏེ་ཌའི་རེག་ཊར་འདི་གིས་ང་ལུ་ཚར་ཅིག་པྲ་བུ་དེ་བ་སར་གྱིས་ང་ལུ་དྲིས་ཏེ་ལགས། སངས་རྒྱས་ཁྱོད་ཀྱིས་ཤོརཊ་རིལ་བལྟཝ་མས་ཟེར། ཁྱོད་ཀྱི་ཧེ་མ་མུ་བི་འདི་ཚུ་གི། ཏེ་ང་གིས་ཁོ་ལུ་ཧེ་མ་ལེ་ཤ་བསྟན་ཡི་པ་ལགས། ཤོརཊ་རིལ་འདི་ཚུ་ང་གིས་ཨེག་ཤན་ཨ་ནི་སྦེ་ཨིན་ཨ་ནི་སྦེ་ཨ་ནི་སྦེ་ཨིན་ཟེར་བསྟན་དོ། ལོག་ཤུལ་ལས་ཁོ་ང་ལུ་དྲིས་ཏེ། ཏེ་སངས་རྒྱས་ཁྱོད་མུ་བི་ག་དེམ་ཅིག་རྐྱབ་རྐྱབ་ཅི་ལོ། ཏེ་ང་གིས་མུ་བི་གཅིག་ཀྱང་མ་རྐྱབ་ཟེར་ཞུ་ཡི་ལགས་ཁོ་ལུ། ཁོ་ལུ་ཏེ་པ་ཏེ་ཁྱོད་མུ་བི་གཅིག་གི་མ་འདྲཝ་མ་འདྲཝ་མ་འདྲཝ་བསྟན་ཏེ་སྡོདཔ་མས་པ་ཏེ་སྨོ་ང་ལུ་ཟེར་ར་ཏེ་ལགས་ཁོ་གིས། སོ་ང་ར་གསརཔ་སྦེ་ཨེགསི་པི་རི་ཡེནསི་མེད་ལགས་མ་ལུ། དེ་འབདཝ་ད་ཏེ་མར་ལས་གནམ་མེད་ས་མེད་ཡོན་ཏན་ཐེབས་ཐོབ་ཅི་ལགས། ག་ཅི་ཟེར་བ་ཅིན་ནཱ་ལུ་འདི་མ་མཐོང་མི་འདི་ཚུ་མར་མཐོང་ཅི་སྨོ་ལགས། ཨིན་ལགས། སོ་ད་ཨ་ནི་ཡོན་ཏན་འདི་ཏེ་ང་ར་གི་ཨེགསི་པི་རི་ཡེནསི་དང་ཨེགསི་པོ་ཞར་འདི་ཐོབ་སྦེ་ཏེ་ལོག་སྟེ་ནཱ་ང་ར་གི་འབྲུག་རྒྱལ་ཁབ་ནང་འབག་འོང་། ཏེ་ད་ལྟོ་ནཱ་ལུ་ཊའི་འབད་དོ་ལགས། ག་དེམ་ཅིག་ང་བཅས་ཀྱི་ནཱ་གི་ཀྲུ་དང་ཌའི་རེག་ཊརསི་དེ་ལས་ཀཱསཊ་འདི་ཚུ་དང་གཅིག་ཁར་མིགསི་སྦེ་མ་གི་འདི་ཚུ་འབོ། ཏེ་ད་ལྟོ་དཔེར་ན་ལུ་ངེ་གི་གློག་བརྙན་གསརཔ་གླིང་དཔེར་ན་ལུ་ང་གིས་ཨ་ནི་བཟུམ་སྦེ་མིགསི་སྦེ་སྦེ་ཏེ་ད་ཡོན་ཏན་འདི་ང་བཅས་ཀྱིས་ཨ་ནི་སྦེ་བཀྲམ་ཤེར་འབད་ཟེར་ཞུ་ནི། ལགས། ཨིན་པས་ལགས། མ་པ་ཉམས་མྱོང་གི་ལེ་ཤ་ཐོབ་ནུག་སྨོ་ལགས། ཏེ་ད་སེ་ལ་རི་གི་ཐད་ཁར་འབད་བ་ཅིན་ག་དེ་སྦེ་འདུག་ལགས། མར་དང་ནཱ་གི་བར་ན་ཌིཕ་རེནསི་གནམ་མེད་ས་མེད་ཧིའུཇ་སྦེ་ཡོད་སྨོ། ད་ང་བཅས་ཀྱི་ཕི་གི་སྐོར་ལས་འབད་བ་ཅིན་ང་ཕྲང་ཞུ་གེ་ལགས། ཏེ་མར་ལས་ཡར་སྦེ་བཙག་མི་ཅིག་ཨིན་པ་ཅིན་གནམ་མེད་ས་མེད་ལཱ་ཁག་འདུག་ལགས། ལགས། ང་གིས་ཨ་ནི་སྦེ་བལྟཝ་ད་ལུ་ནཱ་གི་ཀྲུ་མེག་ཨཔ་ཨར་ཊིསཊ་དེ་ལས་ནཱ་གི་ཨེགསི་ཊརསི་འདི་ཚུ་དང་མར་བལྟཝ་ད་ལུ་ཁྱད་པར་ཅིག་ག་ཅི་ཡང་མིན་ནུག་ལགས། མར་ལུ་ཡང་ང་བཅས་ཀྱིས་མནོཝ་མས་གནམ་མེད་ས་མེད་ཏི་རུ་ཐོབ་དོ་རེ་ཟེར་མནོ། འབད་རུང་མར་སི་ཊ་གལརསི་འདི་ཚུ་གནམ་མེད་ས་མེད་ལཱ་ཁག་འདུག་ལགས། ཨིན་པས་ལགས། ཨིན། དེ་གིས་མ་ཚད་མར་ལུ་ཨོ་པོར་ཅུ་ནི་ཊི་བཟོ་དགོ་མི་འདི་ཚུ་ཁོང་ར་གི་ལའིཕ་ནང་ལུ་ཨེག་ཊར་འབད་ནི་གི་མནོ་བསམ་ཡོད་མི་འདི་ཚུ་གནམ་མེད་ས་མེད་པེ་ཤ་ནེཊ་མས་པ་ལགས། ཏེ་ཁོང་གིས་འདི་ལ་ལུ་སེ་ལ་རི་མེད་པར་ཡང་འབད་ས་མཐོང་ཅི་ང་གིས་ལགས། གནམ་མེད་ས་མེད་ཉུངམ་ལེནམ་སྦེ། ཨ་ནི་ནཱ་གི་སལ་མཱན་ཁཱན་ཨིན་སྨོ་ལགས། ང་ར་ཡང་ཁོ་གི་ཨ་ནི་ལགས་བིག་ཕེན་ཅིག། ཏེ་ཁོ་ཨེཛ་ཨ་པར་སོན་ཌིལ་འབད་དོ་ག་དེ་འདུག་ལགས། ཨ་ནི་ཉན་དགོ་མནོ་སྟེ་ཡོད་ས་ལགས་ང་། ད་ཨ་ནི་འདི་ང་ད་ག་ཏེ་ཨིན་ཊར་བིའུ་ནང་འགྱོ་རུང་ག་ར་གིས་དེ་ར་དྲིཝ་མས། ད་ང་གིས་ཤོརཊ་ནང་ཞུ་བ་ཅིན་ཏེ་རོགས་མི་ད་མི་ཕྲངམ་སེམས་ལེགས་ཤོམ་ཅིག་ཨིན་མས་ལགས་ཁོ། ག་ཅི་ཟེར་བ་ཅིན་ཁོ་ར་གི་རོགས་ཨ་ནི་ཚིག་འདི་འདུག་པ་ལགས། Being human ཟེར། ལགས་ལགས། སོ་ད་ཧིའུ་མེན་བིయింग གི་ཀོ་ལི་ཊི་ཧིའུ་མེན་བིయింग གི་འབད་བཞག་བྱ་བཞག་འདུག་ཟེར། ཨ་ནི་འདི་ཁོ་ནང་འདུག་ལགས། ག་ཅི་ཟེར་བ་ཅིན་མི་ཆ་རོགས་འབད་དགོ་མི་འདི་ཚུ་ང་བཅས་ཀྱི་ཨ་ནི་མི་འདི་ཚུ་ང་བཅས་ག་ར་ལགས་ཇེ་ནེ་རལ་ལི་མི་འདི་ཚུ་མི་ག་ལེགས་ཤོམ་འབདཝ་སྨོ་ཟེར་བ་ཅིན་ཨ་ནི་མི་ཐ་དམ་ཚིག་ཡོད་མི་ལོ་ཡལ་ཊི་ཨ་ནི་དགོ་པས་པ་ལགས། ཁོ་ནང་ལོ་ཡལ་ཊི་གནམ་མེད་ས་མེད་འདུག་ལགས། ཁོ་ར་ཧེ་མ་ལགས། དཀའཝ་སྤྱད་རྩ་འགེངས་སི་ཊ་གལ་འབད་བའི་སྒང་ཁོ་ལུ་ཆ་རོགས་འབད་མི་འདི་ཚུ་ཁོ་གིས་གནམ་མེད་ས་མེད་ལེགས་ཤོམ་སྦེ་བལྟཝ་མས་ལགས་ཨ་ནི་འདི་ཚུ། ཁོ་ར་ལུ་ཤ་ཚ་མི་འདི་ཚུ། ཏེ་ང་ར་ཡང་ཏེ་དཔེ་ཨ་ནི་བཟུམ་བལྟ་ཁོ་བཟུམ་བལྟ་སྦེ་ཏེ་ང་ཡང་ཏེ་ང་ར་ག་ར་ལུ་སླབ་ཨིན་ལགས། ལོ་ཡལ་ཊི་འདི་ཏེ་ང་གིས་ག་གིས་ཊེསཊ་འབད་མི་ཚུགས། ང་ཡང་གནམ་མེད་ས་མེད་ལོ་ཡལ་ཅིག་ཨིན། ཏེ་ང་ར་ལོག་ལྟ་ཁྱི་ཨིན་ལགས། ཏེ་ང་རོ་ཁྱི་གནམ་མེད་ས་མེད་དགའ། ག་ཅི་ཟེར་བ་ཅིན་རོ་ཁྱི་གིས་སྟོནམ་མས་ལགས་ང་བཅས་ལུ་ལོ་ཡལ་ཊི་ཟེར་མི་ག་ཅི་ཨིན་ན། སོ་ཨ་ནི་འདི་ཁོ་ནང་འདུག་ལགས། ད་ཤུལ་གྱི་ད་བོ་ལི་ཝུཌ་ནང་ཡང་ལེགས་ཤོམ་མས་ཟེར་སྨོ་ལགས། ཏེ་ད་ང་བཅས་རའི་འབྲུག་རྒྱལ་ཁབ་ཀྱི་ཕིལམ་ཨིན་ཌསི་ཊི་འདི་རྒྱབ་ཁར་མི་བཞག་པའི་ནང་གི་ནང་ལུ་ཡང་ད་གློག་བརྙན་འདི་བཟོ་སྟེ་ར་འགྱོ་སྟེ། ཏེ་ད་འདི་སྦྱིན་བདག་ཕྱི་ཁ་ལས་འཚོལ་གེ་སླབ་སྟེ་ལཱ་ཁག་འདུག་སྨོ་ལགས། ད་འདི་ཀོ་བིཌ་གིས་སྦེ་གནམ་མེད་ས་མེད་ཧེམ་པར་འབད་ནུག། ཏེ་ག་ར་རང་རང་སོ་གིས་བཟོ་སྟེ་ཞུ་ནི། ཏེ་དྲག་ཤོས་ཀྱིས་ད་ལྟོ་གླིང་དཔོན་སླབ་མི་ཅིག་བཟོ་སྟེ་ཡོདཔ་ཏེ་སྨོ་ལགས། ཏེ་ཨ་ནི་ག་དེ་སྦེ་འགྱོ་དོ་ག། ཏེ་ནཱ་ལས་བ་ཇེཊ་འདི་ཚུ་གི་ཐད་ཁར་ད་ནཱ་ང་བལྟ་བ་ཅིན་ཨིན་ཌསི་ཊི་ནང་མི་ལོ་གསུམ་དེ་ཅིག་ར་མ་འགྱོ་སྨོ་ལགས། ཏེ་ད་ང་འདི་8་ཡརསི་དེ་ཅིག་ཡར་སོ་ལགས། ཨིན་དེ་འབད་ཞུ་རུང་ད་ལྟོ་ང་གི་ཉམས་མྱོང་ལོ་ལྔ་ཡར་སོ་ལགས། ལོ་ལྔ། ལོ་ལྔ། སོ་རི་ལགས། ལོ་ལྔ་ཡར་སོ་ནུག། ཏེ་ད་ང་འདི་ལོ་བརྒྱད་དེ་ཅིག་འགྱོ་དེ་འབད་ཞུ་རུང་ད་ལྟོ་ང་གནས་སྟངས་གནམ་མེད་ས་མེད་ཅིག་ཧ་གོ་མི་ཚུགས་པས་ལགས། ཏེ་ཏེ་སྐབས་ཨིན་བ་ཇེཊ་ཀོསཊ་ཨོཕ་པྲོ་ཌག་ཤཱན་འདི་ཨིན་ཀི་རིསི་འགྱོ་སྨོ་ལགས། ཏེ་གནམ་མེད་ས་མེད་ལོག་ཐོབ་ནི་ལཱ་ཁག་བཏངམ་མས། ཏེ་ཏེ་སྐབས་ཨིན་ཏེ་རང་གིས་མནོ་དོ་བཟུམ་སྦེ་འགྱོ་མི་བཏུབ་པས་གློག་བརྙན་འདི། ཏེ་དྲག་ཤོས་ཀྱིས་ཏེ་within5་years ཨ་ནེམ་ཅིག་ཀོན་ཕི་ཌེནཊ་སྨོ་ལགས། པེ་ཤ་ནེཊ་ཨེག་ཊར་བཟུམ་ཅིག་ཡར་སོ་ནུག་ནཱ་འདི། ཏེ་ད་ག་ནི་ག་དེ་སྦེ་སྟོབས་ཤུགས་ག་དེ་སྦེ་འོང་ཡི་ཟེར་ལགས་དྲག་ཤོས། ལགས་ད་ང་གིས་ལཱ་ག་ཅི་འབད་རུང་ལའིཕ་ནང་རིསཀ་ཊེཀ་འབད་ཡི་ལགས། དེ་སྒང་ང་ར་གནམ་མེད་ས་མེད་ཆུང་ཀུ་སྒང་ལས་ར་དམག་མི་འབད་ནི་གི་ཏེ་སྤྲོ་བ་དང་དང་འདོད་ཡོད། ང་ར་གི་ཨེམ་བི་ཤཱན་སླབ་རུང་དམག་མི་འབད་ནི་ཟེར། ང་ར་ཆུང་ཀུ་སྦེ་ར་མ་པ་ཆུང་ཀུ་སྦེ་སྡོདཔ་ད་སི་ཊུ་ཌེནཊ་ནང་བཀྲ་མ་ཤིསཔ་ཅིག་ཨིན་ལགས། དེ་འབད་རུང་ང་དམག་མི་འབད་ནི་ཟེར་ཏེ་ང་ར་དམག་མི་འབད་ཡི་ལགས། ད་དམག་མི་འབད་འབད་སྡོདཔ་ད་ལུ་ཏེ་ང་ར་གི་བོ་ཌི་བིལ་ཌིང་ནང་ལུ་ཨ་ཙི་ཅིག་པེ་ཤཱན་ཐེབས་ཅིག་འོང་སྟེ། ལགས། ཏེ་ང་གིས་ག་ཅི་མནོ་ཡི་ཟེར་བ་ཅིན་དེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ག་ཅི་མིན་འདུག་ཟེར་བ་ཅིན་ཨ་ནི་ཝིལ་པ་ཝར་ཀོན་ཕི་ཌེནསི་ཅིག་མིན་འདུག་ལགས། ང་བཅས་འབྲུགཔ་འདི་ཚུ་ལུ། ང་བཅས་འབྲུགཔ་འདི་ཚུ་གིས་ག་ཅི་མནོཝ་མས་ཟེར་བ་ཅིན་དཔེར་ན་ལུ་ཕྱི་རྒྱལ་ཁབ་དང་གཅིག་ཁར་ཀམ་པིཊ་འབད་བར་འགྱོ་བ་ཅིན་ཁོང་གིས་ཁྲོམ་ཁྲོམ་སར་རྒྱལ་ཁབ་རྒྱལ་ཁབ་ཀམ་པེར་འབདཝ་མས་ལགས། ཁོང་གིས་ཨ་ནི་མི་མནོ་ཡ་ལགས། ང་ཡང་མི་ཨིན་ཁོང་ཡང་མི་ཨིན། ཁོང་གིས་འབད་ཚུགས་པ་ཅིན་ང་གིས་འབད་ཚུགས་ཟེར་མི་འདི་མི་མནོ་ཡ། ཡེས་ཁོང་རྒྱལ་ཁབ་སྦོམ་ཨིན། ང་བཅས་རྒྱལ་ཁབ་ཆུང་ཀུ་ཨིན། ང་བཅས་རྒྱལ་ཁབ་སྤྱང་ཀ་ཨིན། ཁོང་རྒྱལ་ཁབ་ཕྱུགཔོ་ཨིན་ཟེར། ཨ་ནི་མེན་ཊ་ལི་ཊི་འདི་འབག་སྦེ་འགྱོ་སྦེ་བཅའ་མར་གཏོགས་ནི་འདི་གིས་ང་བཅས་འབྲུགཔ་འདི་ཚུ་གིས་འབད་ར་མི་ཚུགས་པས། ནཱ་གི་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ང་ལཱ་ག་ཅི་འབད་རུང་འབད་བརྒྱ་ཆ་ལས་བརྒྱ་ཆ་བྱིན་དགོ་མི་ཅིག་ཨིན་ལགས། ད་ཨ་ནི་འབདཝ་ཙམ་ཅིག་གིས་མི་བཏུབ་པས་ལགས། ད་རང་མིང་གཏམ་ཅིག་ཡོད། མིང་གཏམ་ཅིག་བཏོན། རང་གི་ཨ་ནི་ཀོ་ལི་ཊི་འདི་རང་གིས་100%བྱིན་ནི་གི་ཀོ་ལི་ཊི། ད་ཕོར་ཨེག་ཛེམ་པཱལ་ ང་བཅས་ཨིང་སྐད་ནང་འབད་བ་ཅིན་པར་ཕེག་ཤ་ནིསཊ་ཟེར་སླབ་ཨིན་ལགས། ལཱ་ག་ཅི་འབད་རུང་ཚུད་ཏོག་ཏོ་དག་ཏོག་ཏོ་སྦེ་འབད་མི་འདི། སོ་ང་འདི་ཨ་ནི་བཟུམ་ཅིག་ཨིན་ལགས། སོ་ཨ་ནི་འབད་ནི་འདི་གིས་ད་ང་གིས་རིསཀ་ཊེཀ་འབད་ཡི་ལགས། ལགས། རིསཀ་ཊེཀ་འབད་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་ཐོབ་ག་མི་ཐོབ་ག་འདི་ཏེ་ད་ག་ར་50-50མས་ལགས། རང་གིས་བཙུགས་མི་འདི་སྨོ་ལགས། དེ་འབདཝ་ད་ངེ་གི་དམིགས་ཡུལ་ངོ་མ་འདི་ཏི་རུ་འདི་ཕར་བཞག་ཞིནམ་ལས་ད་པྲོ་ཌཀ་འདི་ལེགས་ཤོམ་ཅིག་ནཱ་ང་བཅས་ར་གི་མི་སེར་ལུ་ཏེ་ཕུལ་ཚུགས་པ་ཅིན་ཁོང་གི་ནད་རག་ནི་སེམས་དགའ་ནི། So at the end of the day ངེ་གི་དམིགས་ཡུལ་འདི་ཨ་ནི་ཨིན་ལགས། ཏི་རུ་འདི་མེན་ལགས། སོ་ཨ་ནི་འབད་ནི་འདི་གིས་ད་ཏི་རུ་འདི་ག་དེམ་ཅིག་འགྱོ་རུང་འགྱོ་ང་ར་གི་ཨེནཌ་རི་ཛལཊ་གི་པྲོ་ཌཀ་ཅིག་ཡོད་པས་ལགས། ཨ་ནི་འདི་ཀམ་པི་ལིཊ་མ་འགྱོ་ཚུན་ཚོད་ང་གིས་ཏི་རུ་གི་མནོ་བསམ་བཏང་ནི་མེད་ཟེར་ཞུ་ནི་ཨིན་ལགས། ལགས། ནཱ་གིས་འབད་བ་ཅིན་ད་རུང་ཨ་ནི་གློག་བརྙན་ནང་ཨ་ནི་སྦེ་འོང་། དེ་ནང་ལས་གློག་བརྙན་བཟོ་ཨ་ནི་འབད་མི་འདི་ཐམས་ཅད་ཏི་རུ་གི་དོན་ལས་མེན་པར་པེ་ཤན་ཅིག་དང་ནཱ་ལས་རྒྱལ་ཁབ་ཀྱི་མིང་ཅིག་བཏོན་ཚུགས་པ་ཅིན་ནཱ་ལས་མི་ལུ་ཨ་ཙི་ག་ཅི་སྨོ་གོ་བརྡ་སྤྲོད་ཚུགས་པ་ཅིན་ཟེར་ཨིན་པས་སྨོ་ལགས། ཨ་ནི་ ད་ཏི་རུ་བཟོ་ནི་གི་ང་ར་གི་དམིགས་ཡུལ་ཨིན་པ་ཅིན་ང་ཁྱད་ཆོས་ལེ་ཤ་ཡོད་ལགས་སོ་སོ། རི་ཡལ་ཨེསི་ཊེཊ་ཀོན་ཊེཀཊ་ང་ར་བིལ་ཌིང་ཡང་ང་བཅས་ཡར་ལུ་ལགས། བིལ་ཌིང་འདི་ཚུ་ཡང་ག་ར་ང་གིས་ལོ་གཉིས་ནང་ལུ་བིལ་ཌིང་མ་བཏུབ་བཏུབ་སྦེ་རྐྱབ་ཅི། ང་གིས་ག་ར་ང་ལུ་རྒྱུས་ཡོད་ལགས། ལགས། ཏེ་བིཛ་ནེསི་སོ་སོ་ལེ་ཤ་འདུག་ལགས། ད་རེས་ནངས་པ་ཏི་རུ་བཟོ་དགོ་པ་ཅིན། ལགས། ཏེ་ང་ཨིན་ཌསི་ཊི་ནང་འོང་དགོ་མི་ག་ཅི་སྨོ་ཟེར་བ་ཅིན་ང་གིས་ཞུ་དོ་བཟུམ་སྦེ་ག་ར་ཏི་རུ་བཟོ་སྡོད་པ་མི་བཏུབ་པས་ལགས། རེ་རེ་གཉིས་གཉིས་རང་གི་ཀོ་ལི་ཊི་འདི་ཤེས་པ་ཅིན་རང་ཚགས་ཁར་ཚུད་ཟེར་ཤེས་པ་ཅིན་རང་གི་རྒྱལ་ཁབ་ཀྱི་མིང་གཏམ་ཅིག་བཏོན་ཚུགས་ལགས་དང་པ་ཅིག། ཨིན་ལགས། གཉིས་པ་ཟེརཝ་ད་ལུ་རང་གི་རྒྱལ་ཁབ་ཀྱི་མི་སེར་འདི་ཚུ་སེམས་དགའ་སུ་དགའ་བཅུག་ནི། ག་ར་ལུ་ཨཔསི་ཨེནཌ་ཌའུནསི་འདི་འོང་ལགས་ལའིཕ་ནང་ལུ། ལ་ལུ་སེམས་དགའ་ལ་ལུ་མ་དགའ་སྨོ་ལགས། ག་ར་དགའ་ཏོག་ཏོ་སྦེ་མི་སྡོད་པས་ཏེ་ལགས། ཊའིམ་ཐོན་འོང་ལགས། ཨིན་ལགས། ཏེ་རོགས་སེམས་ཤི་བའི་གི་ཊའིམ་ནང་ལུ་ང་བཅས་མུ་བི་ལེགས་ཤོམ་ཅིག་བསྟན་ཁོང་ཨེན་ཊར་ཊེན་འབད་ཚུགས་ཁོང་གི་གདོང་ཁ་ལུ་དགའ་བཟུམ་ཅིག་འབག་འོང་ཚུགས་པ་ཅིན་ང་བཅས་ཀྱི་དམིགས་ཡུལ་འདི་ཨ་ནཱ་འགྲུབ་ཨིན་ལགས་ཨར་ཊིསཊ། ཨིན་ལགས། དེ་དགེ་བ་ཅིག་མས། ཏེ་དྲག་ཤོས་ཁྱོད་ར་ཧེ་མ་བོ་ཌི་བིལ་ཌིང་ནང་བཅའ་མར་གཏོགས་ཏེ་ལྟ་མ་ཡང་ལེ་ཤ་ར་ཐོབ་ཅི་སྨོ་ལགས། ཏེ་ཨ་ནི་སྐོར་ལས་དུམ་གྲ་ཅིག་གསུང་གནང་ནཱ་ལས་ཧེལཐ་ཨེནཌ་ཕིཊ་ནེསི་གི་སྐོར་ལས་ཨེཌ་ཝའིསི་ཅིག་འབད་ཚུགས་པ་ཅིན་ལགས། བི་ཀོཛ་ང་བཅས་ཀྱི་ལའིཕ་ནང་ག་ཅི་ཨ་ནི་ག་ཅི་ཨིན་དེ་སྦེ་ཞུ་རུང་ང་བཅས་ར་ཧེལཐ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ཧེལཐ་གི་སྐོར་ལས་དང་ཕིཊ་ནེསི་གི་སྐོར་ལས་དུམ་གྲ་ཅིག། རང་གིས་རང་ལུ་ཤ་ཚ་དགོ། རང་གིས་རང་ལུ་དགའ་དགོ། ལགས། རང་ལའིཕ་ནང་ལེགས་ཤོམ་འབད་ནི་ཨིན་པ་ཅིན། ལགས། རང་གིས་རང་ལུ་དགའ་རང་གིས་རང་ལུ་ཤ་ཚ་བ་ཅིན་རྐྱངམ་ཅིག་ལའིཕ་ནང་སག་སེསི་ཕུལ་འགྱོ་ཚུགས། སོ་སོ་འདི་ལུ་ཚུ་ལུ་ཕན་ཐོགས། ལགས། སོ་ཨ་ནི་འབད་ནི་འདི་གིས་ཕརསཊ་པྲའི་ཡོ་རི་ཊི་འདི་རང་གིས་རང་ལུ་ཤ་ཚ་ནི་གི་དོན་ལུ་ཧེལཐ་ཨིན་ལགས། རང་གི་ཧེལཐ་འདི་ཨ་ནི་བདག་འཛིན་བལྟ་དགོ་ལགས། ལགས། ང་བཅས་ག་ར། ལགས། ད་ལྟོ་ང་ག་དེམ་ཅིག་བི་ཟི་ཨིན་རུང་ཨིན། ང་གྷན་ཊ་གཅིག་དེ་ཅིག་འབད་རུང་ང་བཏོན་ཏེ་གིས་ང་ཇིམ་རྐྱབ་པར་འགྱོ་འོང་ལགས། ཨ་ནི་འདི་ང་གི་ད་ཇིམ་འདི་ང་གི་ལྟོ་བཟུམ་ཅིག་ཨིན། ལྟོ་ག་ཅི་སྦེ་ཟཝ་སྨོ། རང་གི་གཟུགས་ཀྱི་དོན་ལུ། ཇིམ་ག་ཅི་སྦེ་རྐྱབ་སྨོ། གཟུགས་སྒྲིང་སྒྲིང་བཞག་ནི་གི་དོན་ལུ། རང་གི་ཧེལཐ་འདི་གནམ་མེད་ས་མེད་ཨིམ་པོར་ཊེནཊ་ཨིན། པྲའི་ཡོ་རི་ཊའིཛ་འབད་དགོ་ལའིཕ་ནང་ལུ། ང་བཅས་ཀྱིས་ལའིཕ་ནང་ལུ་པྲའི་ཡོ་རི་ཊའིཛ་མི་འབད་ལགས། ཊའིམ་མི་ཐོབ་པས་ཟེར་སླབ་མས་མི་འདི་ཚུ་གིས། ག་ཅི་སྦེ་ཊའིམ་མི་ཐོབ་ནི་ལགས། གྷན་ཊ་8ཉལ་དགོཔ་མེད་པ་དེ་ལགས། གྷན་ཊ་6ཉལ་ནི་དེ་ལགས། རང་གི་གཟུགས་བདག་འཛིན་མ་བལྟ་བར་ལའིཕ་སི་ཊའིལ་ཌི་ཟིཛ་ཟེར། ཨ་ནི་གི་ནད་གཞི་པྲེ་ཤར་ཌའི་བི་ཊིསི་ཨོསི་ཊི་ཡོ་པོ་རོ་སིསི་ཨ་ནི་ཡོད་མི་འདི་ཚུ་འགྱོ་འགྱོཝ་མས་ལགས་མར་ལུ། ལགས། ཆ་རོགས་འདི་ཚུ་སླབ་ད་ལུ་ཇིམ་ཇོའིན་འབད་ཟེར་ཕིསི་གིས་ཟེར། ཕིསི་ཀལ་ཀུ་ལེཊ་རྐྱབ་པ་ཅིན་ཉིནམ་གཅིག་ནང་ལུ་ཌི་བའིཌ་འབད་བ་ཅིན་200དེ་ཅིག་མི་འགྱོ་ལགས་ཏི་རུ། ལ་ལུ་གིས་100དེ་ཅིག་མི་འགྱོ་ཌི་བའིཌ་འབད་ད་པ་ཅིན་པར་ཌེ། རྡོག་མ་ག་དེ་ཅིག་ཟཝ་མས་ལགས་ཉིནམ་གཅིག་ནང་ལུ། རྟ་མགོ་ག་དེ་ཅིག་འཐུངམ་མས། ཆང་ག་དེམ་ཅིག་འཐུངམ་མས་མི་འདི་ཚུ་གིས། ཨན་ནེ་སེ་ས་རི་ཌེ་ཊ་ནང་ལུ་ཏི་རུ་ག་དེམ་ཅིག་སི་པེནཌ་འབདཝ་མས། ཨིན་པས་ལགས། དེ་འབདཝ་ད་རང་གི་གཟུགས་ནང་ལུ་སི་པེནཌ་མི་འབད། ད་དཔེར་ན་ལུ་རང་ན་བ་ཅིན་ག་དེམ་ཅིག་སྦེ། དེ་ལས་འབདན་ཏེ་ས་ཨིན་རུང་བཙོང་། ཁྱིམ་ཨིན་རུང་བཙོང་། ཡུལ་ཁྱིམ་ཨིན་རུང་བཙོང་། ཆ་རོགས་སྤུན་ཆ་འདི་ཚུ་རབ་རུབ་བཏང་ཊི་རིཊ་མེནཊ་འབད་བར་བཏངམ་མས། ཏེ་རང་གིས་ཨ་ནི་ཅིག་ཉིནམ་རེ་རེ་ནང་ལུ་རང་གི་གཟུགས་ལུ་ཨ་ཙི་ཅིག་ཕོ་ཀཱསི་འབད་ད་པ་ཅིན་ཨ་ནི་ཚུ་ག་ནི་འབད་མི་དགོ་ལགས། ལགས། སོ་ཨ་ནི་འབད་ནི་འདི་གིས་ང་ར་ད་ལྟོ་ང་ར་གི་གཟུགས་འདི་གིས་སྦེ་བོ་ལི་ཝུཌ་ནང་ཐོབ་ཡི། ངེའི་གཟུགས་འདི་ཏི་རུ་ཨིན་ལགས་ད་ང་ལུ། ཧེ་མ་ང་ར་གིས་ཨིན་ཝེསཊ་འབད་འབདཝ་འདི་ད་ག་ར་ཌ་བཱལ་ཊི་རི་པཱལ་བརྒྱ་ཆ་ལས་10དེ་ཅིག་I mean like བརྒྱ་ཆ་10དེ་ཅིག་ང་གིས་ལོག་ཐོབ་ལགས་ཏི་རུ། ག་ཅི་ཟེར་བ་ཅིན་ངེའི་གཟུགས་ཀྱིས། སོ་ད་འདི་ང་ར་ཕར་ཝརཀ་ཨའུཊ་ཅིག་རྐྱབ་ད་རུང་ཏེ་རང་ཕན་པ་རང་གཟུགས་ལུ་རྐྱངམ་ཅིག་མེན་མས། དེ་གིས་ཏི་རུ་ཡང་འབག་འོང་མས། སོ་ཨ་ནི་འབད་ནི་འདི་གིས་ཏེ་ང་ཇིམ་རྐྱབ་པས། སོ་ཨ་ནི་འབད་ནི་འདི་ང་ག་ར་ལུ་ཨེཌ་ཝའིསི་འབད་ཡི་ལགས། པྲོ་ཕེ་ཤ་ནཱལསི་ཨེཀ་ཊརསི་མི་ཇེ་ནེ་རལ་མི་རྒན་རྒས་འདི་ཚུ་ཨ་རྒས་འདི་ཚུ་ལོ་40ཨམ་སྲུ་འདི་ཚུ་ལོ་30ཡར་ཅིག་འབད་བའི་སྒང་ལས་མེ་ཊ་བོ་ལི་ཛམ་རེཊ་ཌའུན་འགྱོ་ཡི། ཉམས་བཏང་ནི་འགོ་བཙུགས་པས། ཉམས་བཏང་བའི་སྒང་ལས་གཟུགས་ལུ་ནད་གཞི་འོང་མས། ཕེཊ་ཟེར་བའི་སྒང་ལས་ནད་གཞི་ཨིན་ལགས། ཨིན་མས་ལགས། སོ་ཨ་ནི་འདི་ཚུ་ཧེང་སྐལ་ར་ཝོཀ་རེ་བྱོན། ཇིམ་རྐྱབ་མ་ཚུགས་པ་ཅིན་ཝོཀ་རེ་ཡར་ཁ་ཡར་ཁ་བཏབ། རྫས་གྷན་ཊ་རེ་རེ་ཀར་ཌི་ཡོ་ཝེསི་ཀུ་ལར་ཟེར་ར་ཧཱརཊ་གི་དོན་ལུ་ཨེག་སར་སའིཛ་གནང་འབད་བ་ཅིན་ཏེ་ལའིཕ་ནང་ལུ་ཏེ་ད་གྷན་ཊ་གཅིག་ཐེབས་སྡོད་ནི་ཡོད་རུང་དགའ་ཡི་མེན་ན་ཏེ་ལགས། ཨིན་ལགས། ཏེ་རང་ཨ་ནི་སྦེ་རང་གི་གཟུགས་འདི་སྒྲིང་སྒྲིང་བཞག་ཚུགས་པ་ཅིན་རང་གིས་རང་ལུ་ཕན་ཐོགས། ཏེ་རང་གི་རོགས་ལུ་ཡང་ཕན་ཐོགས། རང་གི་རྒྱལ་ཁབ་ལུ་ཕན་ཐོགས། རང་གི་གཟུགས་འདི་སྒྲིང་སྒྲིང་མེད་པ་ཅིན་རང་གིས་རང་ལུ་ཕན་ཐོགས་ནི་ཕར་བཞག། རང་གི་སར་རའུན་ཌིང་འདི་ཚུ་ཡང་ག་ར་སེམས་མ་དགའ་སི་སི་ཁོང་གིས་ཡང་ཁྱོད་ལུ་ཆ་རོགས་འབད་དགོ། སོ་ཨ་ནི་ཞུ་ནི་ཨིན་ལགས། ལགས་སོ་ལགས། ད་ལྟོ་དུས་ཡུན་ཐུང་ཀུ་ཅིག་གི་དོན་ལུ་བར་མཚམས་ཅིག་ལེན་གེ་ལགས། Hotel Ogün, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogün offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogün is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogün. Book a room today and create unforgettable memories in Bhutan with Ananda Resort. ལགས་སོ་ལགས། དུས་ཡུན་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ། ལགས་སོ་ལགས། དྲག་ཤོས། ཨོམ་མ་ནི་ག་ལགས། ཨོམ་ནི་ནི་བཟུམ་ཞུ་ནུག་པ་ཡ། ལགས་སོ། ཏེ་ད་ད་ཅི་འདི་ནཱ་གི་ཀ་རི་ཡར་གྱི་སྐོར་ལས་ཞུ་ཡི་སྨོ་ལགས། ཏེ་ད་ནཱ་གི་པར་སོ་ནཱལ་ལའིཕ་གི་སྐོར་ལས་ཆུང་ཀུ་ཅིག་ཤེས་ཐོབ་པའི་བཏང་གེ་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ནཱ་གི་ཕེནསི་ཚུ་ཤེས་དགོ་མནོ་སྟེ་འོང་སྟེ་ང་ར་ཡང་གནམ་མེད་ས་མེད་ག་ཅི་སྨོ་ལགས། ཨེག་སའི་ཊེཌ་ཀིའུ་རི་ཡས་འདུག་མནོ་ལགས། ཏེ་ད་ང་བཅས་ད་འཁྲབ་ཚིག་འདི་ཚུ་ཡུ་ཞུ་ལི་རི་ལེ་ཤཱན་ཤིཔ་ནང་ཡོད་པས་ད། ད་ང་བཅས་ཨེག་ཊར་འདི་ཚུ་ང་བཅས་ཀ་རི་ཡར་པར་སུ་འབདཝ་ད་ལཱ་ཁག་བཏངམ་མས་པ་ལགས། མ་པ་ཨ་ཞེ་གི་ནང་ལུ་རྒྱབ་སྐྱོར་ཡོད་ཟེར་ཏེ་ང་བཅས་ཀྱིས་ཤེས་ལགས། ཨིན་དེ་འབད་ཞུ་རུང་ད་རི་ལེ་ཤཱན་ཤིཔ་ནང་ལགས་ཨེཛ་ཨ་ཨེག་ཊར་ནང་ཕིལམ་ནང་བཅའ་མར་གཏོགས་ཟླཝ་ཟླཝ་སྦེ་ཕྱི་ཁ་ལས་ཕར་བྱོན་དགོ་པས་ཏེ་སྨོ། འཁྲབ་ཚིག་གསརཔ་མ་འདྲཝ་མ་འདྲཝ་འདི་ཚུ་འབྲེལ་བ་འཐབ་དགོ་པས་འབདཝ་ད་རི་ལེ་ཤཱན་ཤིཔ་ནང་ཨ་ཙི་རེ་པོརོབ་ལེམ་རེ་མི་ཐོན་པས་ག། ཏེ་ཡང་ཨ་ནི་བཟུམ་རེ་མི་ཐོན་པས་ག་ཟེར་མནོཝ་མས་ལགས། ཏེ་ང་གིས་ནཱ་ལུ་ཨ་ནི་ཞུ་དགོ་མི་འདི་ང་བཅས་ར་འཁྲབ་ཚིག་ཅིག་འབད་འབདཝ་ད་ཏེ་ལ་ལུ་གིས་འབད་བ་ཅིན་ལ་ལུ་ཅིག་ཨམ་སྲུ་གིས་བཏང་མ་བཏུབ། ལ་ལུ་ཅིག་ཕོ་སྐྱེས་ཀྱིས་བཏང་མ་བཏུབ་པས་སྨོ་ལགས། ཝའི་མོ་འདི་ཏེ་རོགས་བོའི་ཕེརེནཌ་འདུག་མས། མོ་ལུ་ཨོ་ཕར་མི་བྱིན་བཏང་མ་རུང་ཁོང་པོརོབ་ལེམ་ཐོན་འོང་ཟེར་ཨ་ནི་བཟུམ་མནོཝ་མས་པ་ལགས། ང་བཅས་ཀྱི་ཨ་ནི་པྲོ་ཌིའུ་སར་འདི་ཚུ་གིས་ནཱ་ལས་པབ་ལིཀ་འདི་ཚུ་གིས་ཨ་ནི་བཟུམ་མནོཝ་མས། ཏེ་ཨ་ནི་འབདཝ་ད་ནཱ་ལུ་ཏེ་ཨེགསི་པི་རི་ཡེནསི་ལགས་ཨ་ནི་བཟུམ་གྱི་ཁྱིམ་ནང་ལུ་ཁྱིམ་ནང་གི་ཨ་ནི་ཅིག་གསུང་ཚུགས་པ་ཅིན་ལགས། ད་རི་ལེ་ཤཱན་ཤིཔ་འདི་གཙོ་བོ་གཙོ་བོ་འདི་ར་ག་ཁག་ཆེཝ་སྨོ་ཟེར་བ་ཅིན་རང་ཁག་ཆེཝ་ཨིན་ལགས། ད་རང་གིས་ར་འབད་བཞག་གཙང་མ་འདི་སྨོ་ལགས། ཏེ་ཐབ་ཐོབ་འབད་འབད་བ་ཅིན་ཏེ་དེ་རུང་ཨམ་སྲུ་ཨིན་རུང་ཨིན་རྨགཔ་ཨིན་རུང་ཨིན། ཏེ་སེམས་གཙང་མི་ཆགས་ལགས། ག་ཅི་ཟེར་བ་ཅིན་རང་གི་གཉེན་དང་གྲོགས་མས། རང་གི་གཉེན་དང་གྲོགས་འདི་རོགས་དང་གཅིག་ཁར་བྱ་བ་ངན་པ་འབད་འབད་བ་ཅིན་ག་འབད་རུང་སེམས་ཨ་ནི་བག་མི་ཆགས་ལགས། ཏེ་སྟབས་མ་བདེཝ་འབྱུང་ལགས་ཏེ། ལགས། ད་ངེ་གི་ཐད་ཁར་ཡོད་པ་ཅིན་མུ་བི་ནང་རྐྱངམ་ཅིག་མེན་ལགས། ང་ར་བོ་ཌི་བིལ་ཌིང་གི་ཀ་རི་ཡར་ལས་འགོ་བཙུགས་ཏེ་ཏེ་ང་རའི་གི་ཨམ་སྲུ་གིས་ང་ལུ་རྒྱབ་སྐྱོར་འབད་དེ་ར་ཡོད་ལགས། ཏེ་རྒྱབ་སྐྱོར་འབད་ནི་འདི་གིས་ར་ང་ཨེམ་ཅིག་ས་གོ་ནང་ལྷོད་པས་ལགས་ད་ལྟོ། ལགས། ཨ་དར་ཝའིཛ་ནཱ་བུ་མཁྱེན་གསལ་ཨིན། རང་གི་ལའིཕ་ནང་ལུ་ནཱ་གིས་གསུངས་དོ་བཟུམ་སྦེ་རྨགཔ་དང་ཨམ་སྲུ་གི་བར་ན་ལུ་ཨེག་ཊེརེསི་ཨེག་ཊར་འདི་ཚུ་ག་དེ་ཅིག་སྟབས་མ་བདེཝ་བྱུངམ་མས། ག་དེམ་ཅིག་ཌི་བོརསི་བྱུངམ་མས་ལགས། ཨིན་པས་ལགས། ད་ང་ནཱ་ངེ་གི་ཨམ་སྲུ་དང་ཕྱད་པའི་ད་ཨིང་སྐད་ནང་འབད་བ་ཅིན་more than a decade ང་བཅས་གཅིག་ཁར་སྡོད་ས་ཨིན་ལགས། 24 years ཏེ་སྟབས་མ་བདེཝ་ཐོན་ནི་མ་གཞི་ཧེ་མ་ལས་ཐོན་ས་སོང་འོང་ལགས། ཏེ་གཅིག་གིས་གཅིག་རྒྱབ་སྐྱོར་ཡོད། ཏེ་ང་ར་གནམ་མེད་ས་མེད་ཀ་རི་ཡར་དང་པྲོ་ཕེ་ཤཱན་ལུ་རེསི་པེཀཊ་འབད་མི་མི་ཅིག་ཨིན་ལགས། ལགས། སོ་ཀ་རི་ཡར་དང་པྲོ་ཕེ་ཤཱན་རེསི་པེཀཊ་འབད་མི་མི་གིས་ཨ་ནི་བཟུམ་བྱ་བ་སྤྱོད་ལམ་ཐབ་ཐོབ་འདི་མ་པ་ལས་མི་འབད། བི་ཀོཛ་ཨ་ནེམ་ཅིག་རང་གི་5་མི་ནིཊསི་གི་པླེ་ཞར་གྱིས་སྦེ་རང་གི་ཧོལ་ལའིཕ་གི་ཀ་རི་ཡར་ཌིསི་ཊར་བེནསི། མི་ལུ་སྡུག་བསྔལ་ག་དེམ་ཅིག་ཡོད་རུང་ཡོད། རྨགཔ་དང་ཨམ་སྲུ་གི་སྡུག་བསྔལ་འདི་the most difficult problem འདི་ཨ་ནི་ཨིན་ལགས་མི་གི། ཨིན་ལགས། ཨམ་སྲུ་དང་རྨགཔ་གི་པོརོབ་ལེམ་འདི་ག་ར་གིས་མཁྱེན་གསལ་ཨིན། ལ་ལུ་གིས་སུ་སའིཌ་རེ་འབདཝ་ཨིན་ལགས། ཨིན་ལགས། སོ་ཨ་ནི་འདི་ག་ཅི་སྦེ་འབདཝ་སྨོ་ཟེར་བ་ཅིན་ཏེ་རང་གཙང་མ་སྡོད་པ་ཅིན་ཏེ་ཨ་ནི་སྟབས་མ་བདེཝ་བྱུང་། ཏེ་ང་གི་ཐད་ཁར་ཡོད་པ་ཅིན་ like I said ང་གི་ཀ་རི་ཡར་འདི་ང་གི་པོརོ་ཕེ་ཤཱན་འདི་ང་གི་སཔོར་ཊརསི་འདི་ངེ་གི་དོན་ལུ་ཨེ་ཝེ་རི་ཐིང་ཨིན་ལགས། I don't want to destroy my career, destroy my image in front of my supporters because of my 5 minutes གི pleasure with some other girls. So ཨ་ནི་འབད་ནི་འདི་གིས་ང་ལུ་སྟབས་མ་བདེཝ་ག་ཅི་མེད། ད་ལྟོ་ཚུན་ཚོད་རྒྱབ་སྐྱོར་འབད་དེ་ཡོད། ནཱ་ལས་ཕར་འབད་རུང་མོ་གིས་ང་ལུ་རྒྱབ་སྐྱོར་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ཏེ་ད་ནཱ་གིས་འབད་བ་ཅིན་ད་ཕིལམ་ཨིན་ཌསི་ཊི་ད་མར་གྱི་དང་ནཱ་གི་གནས་སྟངས་ག་ར་ཧ་གོ་ཡི་སྨོ་ལགས། ཏེ་ང་བཅས་ནཱ་གི་ཕིལམ་ཨིན་ཌསི་ཊི་འབད་བ་ཅིན་གནས་སྟངས་ག་བཟུམ་ཅིག་ནང་ལྷོད་ནུག། ནཱ་ལས་ཕར་ད་ག་བཟུམ་ཅིག་ནང་ལྷོད་ནི་མས་ལགས། བསམ་འཆར་ཅིག། ད་ཕྲང་ཞུ་བ་ཅིན་ཕིལམ་ཨིན་ཌསི་ཊི་འདི་I think ད་ལྟོ་ we have lot of room for improvement. ད་ལྟོ་ང་བཅས་ཨིམ་པུརུབ་འབད་ས་གོ་ལེ་ཤ་འདུག་ལགས། ང་བཅས་ལུ་ཅིག་ཅེནཇ་འབད་དགོཔ་འདུག། མེན་ཊ་ལི་ཊི། ང་བཅས་ཀྱི་མནོ་ཐངས། ང་བཅས་ཆ་ཁྱབ་ག་ར་ཨིན་ཌསི་ཊི་གི། ང་བཅས་ཨིན་ཌསི་ཊི་གི་མི་འདི་ཚུ་གཅིག་གཅིག་མར་པུལ་འབད་ནི་ནང་ཊའི་འབདཝ་མས་ལགས། ཕྲང་ཞུ་ཡི། ང་གིས་ལེགས་ཤོམ་སྦེ་ཧ་གོ་ཡི། མི་གཅིག་མེན་མེན་གཉིས་མེན་མེན་ནཱ་འགྱོ་བ་ཅིན་ཨ་ནི་གིས་སླབ་མས། ཕར་འགྱོ་བ་ཅིན་ཕར་གྱི་འདི་གིས་སླབ་མས། ཕར་གྱི་འདི་གིས་ནཱ་གི་སྐོར་སླབ་མས། ནཱ་གི་འདི་གིས་ཕར་གྱི་སྐོར་སླབ་མས། སོ་ཨ་ནི་འདི་ང་བཅས་ཨིན་ཌསི་ཊི་ནང་འདུག། དེ་སྦེ་མཛད་མ་ད་གཅིག་གཅིག་ལུ་རྒྱབ་སྐྱོར་མཛད་གནང་། གཅིག་གཅིག་ལུ་རྒྱབ་སྐྱོར་མཛད། གཅིག་གཅིག་ལུ་ཡར་པུལ་འབད་ནི་ཊའི་འབད་གནང་། དཔེར་ན་ལུ་ད་མུ་བི་རི་ལིསི་ཅིག་འགྱོ་རུང་ད་ལྟོ་ངེའི་མུ་བི་ནང་ལེགས་ཤོམ་འགྱོ་སྟེ་ཡོད། ང་གིས་ཧེ་མ་ཧ་ལམ་ཅིག་གིས་ཤེར་འབད་ཡི་ལགས་པོསཊ། ད་ལྟོ་བལྟཝ་ད་ལུ་ཁོང་གིས་རོགས་ཁེ་ལ་གུ་ལ་ར་མིན་ནུག། ལགས། Not that ཁོང་གིས་ཤེར་འབད་དེ་ང་ལུ་གནམ་མེད་ས་མེད་ཕན་ཐོགས་ཟེར་མེན། ཨིན་ལགས་ཨིན། My movie is doing very well. But ཧེ་མ་ང་གིས་རྒྱབ་སྐྱོར་འབད་མི་ལེ་ཤ་ཡོད། ང་གིས་བལྟ་སྟེ་ར་ཡོད། བལྟ་དགོ་པས་ཏེ་ལགས། ཨ་ནི་འདི་ཚུ་རང་གི་རོགས་ཀྱིས་འདི་ལཱ་ཁག་སྦེ་ཤེར་འབདཝ་མས་སྨོ་ལགས། ཨིན་ལགས། རོགས་ཀྱིས་ད་ལྟོ་རང་གི་མུ་བི་འདི་ལེགས་ཤོམ་འབད་བའི་སྒང་ལས་ཏེ་ཁ་བཙུམ་ད་ག་ཅི་ཧེ་པེན་མ་འབདཝ་བཟུམ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་མི་དགའ་བས་ལགས། ཨ་ནི་འབདཝ་ད་ལུ་ག་འབད་རུང་ང་བཅས་ད་ཞུ་དོ་བཟུམ་ཨིན་ཟེར། ལོ་ཡལ་ཊི་ཟེར་མི་འདི་བརྗེད་ནི་མི་འོང་ཟེར་ལགས། ཨིན་ལགས། རང་ལུ་ལེགས་ཤོམ་འབད་བ་ཅིན་རོགས་ལུ་ལེགས་ཤོམ་འབད་དགོ། ང་ལུ་50%་འབད་བ་ཅིན་ང་རོགས་ལུ་100་བྱིན་མི་ལགས། If he gives me 50, I'll give them 100. ང་འདི་ཨ་ནི་སྦེ་ཨིན་ལགས་མི། སོ་ང་ཨ་ནི་བལྟ་ཡི། ཏེ་ཨ་ནི་མིན་འདུག། དེ་ལས་ང་བཅས་ག་ཅི་སླབ་མས་ཟེར་བ་ཅིན་མང་ཤོས་ཀྱིས་ར་ང་འཁྲབ་རྩེདཔ་འདི་ཚུ་གི་ཨིན་ཊར་བིའུ་ནང་མཐོང་ཅི། པབ་ལིཀ་གིས་རྒྱབ་སྐྱོར་མི་འབད་ཟེར། ང་བཅས་འབྲུག་པའི་གི་གློག་བརྙན་ལུ་མེན་པས་ལགས། ང་ཕྲང་ཞུ་ཡི། པབ་ལིཀ་གིས་གནམ་མེད་ས་མེད་རྒྱབ་སྐྱོར་འདུག། ང་བཅས་ཀྱིས་པབ་ལིཀ་དགོ་མི་འདི་བསྟན་དགོ་པས་ལགས། སྤུས་ཚད་ཡོད་མི་མུ་བི་བསྟན་དགོ་པས། རྒྱབ་སྐྱོར་མེད་མི་འདི་ང་བཅས་ར་གཅིག་གཅིག་ལུ་མིན་ནུག། གཅིག་གཅིག་ལུ་རྒྱབ་སྐྱོར་འབད། པབ་ལིཀ་གི་རྒྱབ་སྐྱོར་འདུག་ལགས། ཐད་རི་བ་རི་ཨིན་ལགས་ཨ་ནི་འདི། ཨིན་ལགས། ད་ལྟོ་དྲག་ཤོས་ཀྱིས་གསུངས་དོ་བཟུམ་སྦེ་མ་པ་ནཱ་གི་འདི་ག་ར་གིས་སླབ་དེ་ལགས། མུ་བི་འདི་ནེགསི་ལེ་ཝེལ་འདུག་ཟེར་ལེགས་ཤོམ་འདུག་ཟེར་ར་གོ་ཡི། ཏེ་ང་ཡང་དིས་ཝིཀ་ཨེནཌ་ལྟ་བར་འགྱོ་ནི་སྦེ་ར་འདུག་ལགས། ཨ་ནི་ཊོག་ཤོ་གི་སྦེ་ད་མ་ཁོམ་པས། ཤོབ་མ་རྐྱབ་མས། པར་བཏབ་སྦེ་སྐྱེལ་འོང་དྲག་མས། ཤུར་ལགས། སི་ཊོ་རི་ནང་ར་སོང་། ཏེ་དྲག་ཤོས་ང་གིས་རུ་མར་ཅིག་གོ་དོ་བཟུམ་ཅིག་འབད་བ་ཅིན་མ་གཞི་ལགས་ངོ་མ་ཨིན་ན། ཨ་ནི་ང་བཅས་ནེ་ཤ་ནཱལ་ཕིལམ་ཨེ་ཝརཌ་ནང་ནཱ་གིས་ཧེ་མ་མུ་བི་བཙུགས་ཞིནམ་ཝིད་ཌོ་འབད་ཡི་ཟེར་གོ་ཡི། ཏེ་ཨ་ནི་ག་ཅི་ལས་བརྟེན་ཏེ་ཨིན་ན་ཡང་ད་འོས་འབབ་མ་ཐོབ་པ་ཨིན་ན། ཡང་ཅིན་མ་པ་ལས་ཁྱོད་ར་སྟབས་མ་བདེ་བར་ཝིད་ཌོ་འབདཝ་ཨིན་ན་ག་ཅི་སྦེ་ཨིན་ན་ཟེར་མནོ་སྟེ། Thank you. ཨ་ནི་དྲི་བ་འདི་ཁ་ཙ་ཁ་ཉིནམ་བི་བི་ཨེསི་ནང་ཡང་རོགས་སྤྲོ་བ་གི་ཤོ་ནང་ལུ་ཡང་ང་ལུ་བཀོད་གནང་སྟེ། ད་ཁྱོད་ཀྱིས་དྲི་བ་དྲིས་སྦེ་ང་གིས་ལན་མ་རྐྱབ་པ་ཅིན་མི་བཏུབ་པས་སྨོ། སང་ལངས་ཏེ་གི་སྦེ་བཅའ་མར་གཏོགས་ཡི་ལགས། བཅའ་མར་གཏོགས་སྦེ་དེ་ལས་མར་རི་བིའུ་གི་ཊའིམ་ནང་ལུ་མར་འགྱོཝ་ད་ལུ་ཏེ་ཨ་ནཱ་ལུ་ང་ཤོག་ཐོབ་ཅི་ལགས། ག་ཅི་ཟེར་བ་ཅིན་རོགས་ཧེ་མ་སླབ་ད་ལུ་ནེ་ཤ་ནཱལ་ཨེ་ཝརཌ་ཟེར་སླབ་དེ་ལགས། ནེ་ཤ་ནཱལ་ཨེ་ཝརཌ་ཟེར་མི་འདི་སྦོམ་ཨིན་ལགས་ཨེ་ཝརཌ། གནམ་མེད་ས་མེད་པི་རེསི་ཊི་ཇི་ཡས་ཨེ་ཝརཌ། མར་འགྱོཝ་ད་ལུ་ཏེ་ང་བཅས་ཀྱི་གློག་བརྙན་གཟིགས་ས་འདི་ཀི་ལཱསི་རུམ་ནང་ལུ་པོརོ་ཇེག་ཊར་པི་རེ་ཛེན་ཊེ་ཤཱན་གྱི་པོརོ་ཇེག་ཊར་བཟུམ་ཅིག་བཙུགས་བཞག་སྟེ་མས། སའུནཌ་སིས་ཊམ་ལྟ་བ་ཅིན་ཇེ་བི་ཨེལ་གྱི་སའུནཌ་སིས་ཊམ་ཆུང་ཀུ་གཉིས་ཨ་ནེམ་ཅིག་བཀལ་བཞག་སྟེ་མས་ལགས། ཝུ་ཕར་ཡང་མིན་ནུག། བེསི་ཡང་མིན་ནུག། སོ་ང་གིས་མནོ་བསམ་ཅིག་བཏང་ཡི་ལགས། ཝའེ་དེ་ནང་ལུ་དྲང་དཔོན་ལེ་ཤ་འདུག། ཁོང་གིས་ཀོམ་པི་ལེན་མ་རྐྱབ་འདྲས་ཟེར། ག་ཅི་ང་ཨ་ནཱ་ལུ་དྲང་དཔོན་འབདཝ་ད་ཅིག་ང་གིས་སླབ་འོང་ལགས། ང་ཨ་ནི་བཟུམ་འབད་མི་ཚུགས་མས་ཟེར། ང་ག་དེ་སྦེ་ང་བཅས་ཨེ་ཝརཌ་ཤོ་ཨིན་པས། ག་དེ་སྦེ་ཇཇ་འབད་ནི་ཟེར་སླབ་འོང་ལགས་ང་གིས། ཏེ་དེ་མར་ཧོ་ཊེལ་ཅིག་ནང་ལུ་མར་ག་ཅི་ལོ་ཁོང་གི་ཀོན་ཕ་རེནསི་ཧོལ་ཅིག་བུཀ་རྐྱབ་སྦེ་མས། དེ་ནང་ལུ་ཡང་ད་ཟད་འགྲོ་བཏང་དོ་འོང་ལགས། སོ་ང་གིས་ཨ་ནི་སྦེ་ངེ་གི་གློག་བརྙན་འདི་ཡར་བལྟ་བའི་སྒང་ལས་ངེ་གི་མར་རྐྱབ་མི་གི་ཀ་ལར་ཀེ་ལི་བྷི་རེ་ཊེཌ་ཀ་ལར་འདི་ཡར་པོརོ་ཇེག་ཊར་ནང་མི་འཐོན་མས། གནམ་མེད་ས་མེད་ཨེགསི་པོ་ཞར་ཧའི། ལ་ལུ་བྲའིཊ་འཐོན་མས། ལ་ལུ་གནམ་མེད་ས་མེད་ཌཱརཀ་འཐོན་མས། སའུནཌ་འདི་ནཱ་ཏི་རུ་མོང་ཟེར་སྤྲོད་སྦེ་བི་ཇི་ཨེམ་བཟོ་བཟོ་གི་མིག་སིང་རྐྱབ་རྐྱབ་ཀྱི་འདི་ཚུ། སའུནཌ་སིས་ཊམ་གཉིས་ནང་ལུ་ག་དེ་སྦེ་འཐོན་ནི་དེ་ལགས། ཨིན་དེ་ལགས། ང་བཅས་ཀྱི་ནཱ་སའུནཌ་སི་ཊི་རི་ཡོ་གནམ་མེད་ས་མེད་ཕར་པེ་ནིང་ལེཕཊ་རའིཊ་རྐྱབ་བེསི་བཙུགས་འབད་འབདཝ་འདི་ཚུ་མས། ཕར་པེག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 ་ཟེར་འཐོན་དོ་མས་སའུནཌ། ནཱ་ཏིང་ཏིང་ཏིང་ད་འཐོན་དགོ་མི་འདི་སྨོ་ཤིག་ལགས། སོ་གནམ་མེད་ས་མེད་བློ་འགྱོད་ཡི་ལགས། སོ་ཨ་ནཱ་ར་སླབ་ཅི་ང་གིས་ཝའེ་ངེ་གི་འདི་ཡར་མི་འཐོན་མས་མས་ཟེར། ཏེ་ག་ར་དེ་སྦེ་ར་ཇཇ་འབད་ཡི་ལོ། ཏེ་དེ་སྦེ་ག་དེ་བཏུབ་ནི་དེ་ལགས། ཕེར་ཨིན་ལོ་ཁོང་སླབ་ད། ཏེ་ཕེར་ག་དེ་སྦེ་འོང་ནི། ཏེ་ཁོང་གིས་རྐྱབ་རྐྱབ་ད་ང་བཅས་ཀྱིས་རྐྱབ་རྐྱབ་མས། ཏེ་དྲགཔ་དང་ཞནམ་ཟེར་སླབ་ར་མི་དགོ། ག་ར་ཅོག་འཐདཔ་མཐོང་ནི་ཨིན་མ་ཅིན། སོ་ང་ནེ་ཊེལ་ལས་ར་ཡི་གུ་ཅིག་བྲིས་སྦེ་ང་ཕར་ Executive Director Film Association ལུ་ང་གིས་ཨི་མེལ་བཏང་ཡི་ལགས། ང་ནཱ་ལས་ཝིད་ཌོ་འབད་ནི། ག་ཅི་སྦེ་ཟེར་བ་ཅིན་ནཱ་གི་སའུནཌ་སིས་ཊམ་དང་ནཱ་གི་པོརོ་ཇེག་ཊར་གྱི་ཀོ་ལི་ཊི་བལྟ་བ་ཅིན་ ང་གིས་གནམ་མེད་ས་མེད་ཏི་རུ་མང་ཙམ་འདི་ནང་ལུ་བཙུགས་བཙུགསཔ་ཨིན། ང་ར་ང་ར་གི་མིང་གཏམ་ཅིག་ཡོད། ང་ཨ་ནི་འདི་ང་གིས་ཨ་ནི་གི་ནཱ་བུ་གི་ཊེཀ་ནི་ཀལ་གྱི་སྦེ་ང་གིས་རིསཀ་ཊེཀ་འབད་མི་ཚུགས་ཟེར་ང་གིས་ཝིད་ཌོ་འབད་ཡི་ལགས། ཨ་ནི་ཨིན་ལགས་དོན་དག་འདི། ཏེ་ང་གིས་ཁོང་ལུ་ས་ཇེ་ཤཱན་ཅིག་བྱིན་ཡི་ལགས། ད་ནེགསི་ཡར་ནང་ལས་འབད་བ་ཅིན་ཐི་ཨེ་ཊར་ར་བུཀ་རྐྱབ་གནང་ཟེར། ག་ཅི་སྦེ་ཟེར་བ་ཅིན་ང་བཅས་ག་ར་གིས་གློག་བརྙན་གྱི་འགྲན་བསྡུར་འབདཝ་ད་ལུ་ཏི་རུ་སྤྲོད་དགོ་པས་ཏེ་སྨོ་ཤིག་ལགས། ཨིན་ལགས། ཕིསི་ག་དེམ་ཅིག་སྨོ། སྟོང་ཕྲག་10་སྨོ་15་སྨོ་ལགས། ཨ་ནེམ་ཅིག་སྤྲོད་དགོ་པས་ཏེ་ལགས། 15་ཨིན་ན། སོ་ཨ་ནི་ཏི་རུ་འདི་སྤྲོད་དགོ་སྨོ་ཤིག་ལགས། ཏེ་མ་གི་གློག་བརྙན་ཁང་འདི་ང་བཅས་ཀྱི་སི་ནི་མ་འདི་ཧ་ཡར་འབད་བ་ཅིན་རོགས་ཉིནམ་ག་ཡང་མིན་འདུག་ཏེ་མི། ཏི་རུ་ཨ་ཙི་ཅིག་ཁ་སླབ་འབད་བ་ཅིན་ཁོང་གིས་མར་ཕབ་སྟེ་བྱུང་ག་མི་ཤེས། སོ་ཨ་ནི་འདི་མར་ཏི་རུ་སྟོང་ཕྲག་གསུམ་བཞི་ལྔ་ག་དེམ་ཅིག་ཨིན་རུང་སྤྲོད། ཏེ་ག་ར་མར་ཉིནམ་མར་ཇཱཇ་འབད་ད་མ་ཅིན་ཏེ་ཕེར་མས་ལགས། ག་ར་ལུ་ཅོག་ཏེ་འདྲ་མཉམ་དང་དྲང་བདེན་ཟེར་མི་འདི་ཨ་ནི་ཨིན་ལགས། ག་ཅི་ཟེར་བ་ཅིན་མཇུག་མཐའ་མཇུག་ལུ་ང་བཅས་ཀྱི་གློག་བརྙན་ལྟ་སའི་ས་གོ་འདི་ཐི་ཨེ་ཊར་ནང་ར་ཨིན། ཨིན་ལགས། མར་འབད་བ་ཅིན་རོགས་སའུནཌ་སིསི་ཊེམ་སི་ཀིརིན་ཀེ་ལི་བྷི་རེ་ཊེཌ་རོགས་པོ་རོ་ཕེ་ཤ་ནཱལ་ཀོ་མར་ཤལ་མས་གོ་ཤིག་ད་ལགས། སོ་ཨ་ནི་སྦེ་བསྟན་གནང་ཟེར་སླབ་ཅི་ལགས། དེ་ལས་འབདན་ཏེ་ང་བཅའ་མར་གཏོགས་གེ་ཟེར། སོ་ད་དུས་ཅི་ཁོང་གིས་དེ་སྦེ་མར་ལུ་ཐི་ཨེ་ཊར་ནང་ལུ་བསྟན་ནི་ཟེར་བ་ཅིན་ཏེ་ང་ལོག་བཅའ་མར་གཏོགས་ནི་ལགས། ཨིན་ལགས། དོན་དག་ཨ་ནི་ཨིནམ་འདྲས་པོ་ཏེ་སྨོ་ལགས། ཨ་ནི་ཤེས་དགོཔ་འདི་ཁག་ཆེ་ཟེར་མནོ་དྲན་མི་འདི་ཨ་ནི་ལགས་ང་གིས། ཏེ་ད་ནཱ་གི་ཕིའུ་ཅར་པོརོ་ཇེཀཊསི་ཡོད་ག་ལགས། བྷུ་ཊཱན་ཨོར་ཨིན་ཌི་ཡ་ནང་། ད་འབྲུག་གི་པོརོ་ཇེཀཊ་འདི་འབད་བ་ཅིན་ད་ང་ལོ་རེ་ནང་ཚར་རེ་འབད་ནི་ཟེར་ད་དུས་ཅི་འདི་གླིང་དཔོན་ཐོན་ཡི། ད་སང་ཕོད་དིས་ཡར་འདི་ང་ཨ་ཙི་བི་ཟི་ཡོད་ལགས། ལགས། ད་ཨེ་པྲིལ་ནང་ལུ་ང་གི་པེན་ཌིང་ཤུཊ་གཉིས་ཡོད། ད་ན་ཧིང་ད་དུས་ཅི་འབདཝ་ད་ལུ་པོརོ་ཇེཀཊ་བཞི་རྐྱབ་པའི་ནང་ལས་གཉིས་མཇུག་བསྡུ་ཡི། ཏེ་གཉིས་ད་ལྟོ་པེན་ཌིང་ཡོད་ལགས། ཨ་ནི་འདི་ད་ཨ་ཙི་ཅིག་ལཱསཊ་ཤེ་ཌིའུལ་ཅིག་ཨིན་ལགས། ཊུ་ཤེ་ཌིའུལ་འབད་མི་ཅིག་ཌིཕ་རེནཊ་པོརོ་ཇེཀཊ་ཅིག་ང་ཨེ་པྲིལ་ནང་མཇུག་བསྡུ་འོང་ལགས། དེ་ལས་མེ་ནང་ལས་ང་པོརོ་ཇེཀཊ་གསརཔ་ཅིག་འགོ་བཙུགས་དོ། ལགས། མེ་ཇུན། དེ་ལས་ཇུ་ལའི་ནང་ང་པརཐ་ནང་ལུ་འགྱོ་ནི་ལགས། པརཐ་དང་ཨོསི་ཊྲེ་ལི་ཡ་ལུ་ཀེན་བེ་ར། ང་གི་གླིང་དཔོན་ལྟད་མ་ཕ་གི་ང་ར་གི་སྤུན་ཆ་ཆ་རོགས་འདི་ཚུ་ཆེ་བ། ཨིན་ལགས། ག་ཡེ་བ་དེ་ལས་ཁོང་དང་གཅིག་ཨིན་ལགས། འབྲུག་པའི་མི་འདི་ཚུ་རོགས་མུ་བི་ལྟ་དགོ་མནོ་དོ་མས་ཏེ་སྨོ་ལགས། མུ་བི་ལྟ་དགོ་ཡང་མནོཝ་མས། པ་ལཱསི་རང་ཡང་ཕར་འགྱོ། ཏེ་ལ་ལུ་མ་ཆད་པར་ག་དེམ་ཅིག་འགྱོཝ་མས། ང་བཅས་ཀྱི་སྤུན་ཆ་དང་ཆ་རོགས་འདི་ཚུ་ཆ་རོགས་མང་ཤོས་ཕར་མེན་ན་ཐིམ་ཕུག་དང་ཕར་རྩིས་རྐྱབ་པ་ཅིན་མངམ་ཕར་འདུག་ལགས་ཆ་རོགས། སོ་ཨ་ནི་སྦེ་ཁོང་དང་གཅིག་ཁར་འབྲེལ་བ་འཐབ་སྦེ་ཇུ་ལའི་ལུ་ཕར་ཁོང་དང་གཅིག་ཁར་འགྱོ་ནི། དེ་ལས་ནོ་ཝེམ་བར་ནང་ལས་ད་རུང་ང་གི་པོརོ་ཇེཀཊ་གསརཔ་ཅིག་འགོ་བཙུགས། ཏེ་ཨ་ནི་ནོ་ཝེམ་བར་གྱི་པོརོ་ཇེཀཊ་འདི་འབད་བ་ཅིན་ཏེ་ངེ་གི་མི་ཚེ་ནང་གི་ཝན་སི་ཊེ་པིང་སི་ཊོན་ཨིན་ལགས། ག་ཅི་ཟེར་བ་ཅིན་ང་ལིཌ་ཨེཀ་ཊར་སྦེ་བརྩི་དོ་ཟེར་ཞུ་ནི་སྦེ་ཨིན། ཏེ་ལགས་སོ་ཨ་ནི་འདི་ང་གིས་དེ་ལུ་གནམ་མེད་ས་མེད་སྦོམ་ཨིན། ཏེ་ད་ང་ར་ཨ་ནཱ་ལུ་ཕོ་ཀཱསི་འབད་དེ་ང་སོ་སོ་པོརོ་ཇེཀཊ་མི་ལེན་ལགས། ཨ་ནི་ཊའིམ་ནང་ལུ། གཞན་ནི་ང་མཱལ་ཊི་པཱལ་པོརོ་ཇེཀཊ་རྐྱབ་པ། ནཱ་ལུ་སྨོ་ལགས། ཨིན་ཌི་ཡ་ལགས། ཨིན་ཌི་ཡ། ཨིན་ལགས། ཏེ་ནཱ་འདི་མ་པ་ལས་ལིཌ་མེན། ཏེ་ར་ང་ར་པོརོ་ཌིའུ་སར་ར་མེན། ད་རུང་ལིཌ་སྦེ་སོ་སོ་ཅིག་བཟོ་ནི་ཨིན་ན་ཟེར་མནོ་སྟེ། མ་ཨ་ནི་མ་གི་ཨིན་ཌི་ཡ་གི་པོརོ་ཇེཀཊ་ཨིན། སོ་ང་གི་ལའིཕ་ནང་ལུ་ཕརསཊ་ཊའིམ་ལིཌ་ཨེཀ་ཊར་སྦེ་འོང་མི། ལགས་སོ། སོ་ང་གིས་དེ་ལུ་ཨ་ནི་གནམ་མེད་ས་མེད་སྦོམ་ཨིན། ཏེ་ང་ཨ་ནཱ་ལུ་གནམ་མེད་ས་མེད་འགན་འདི་གིས་འབད་ནི་ལགས། ག་ཅི་ཟེར་བ་ཅིན་ཨ་ནཱ་ལས་ is a stepping stone for me. One step གོམ་ཐེངས་གཅིག་ཡར་སྤོ་ཡི་ལགས་ད་ང་གིས། ད་ཝི་ལེན་ཅིག་སའིཌ་ཅིག་སྨོ་ལགས། སཔོར་ཊིང་ཅིག་ཨ་ནི་བཟུམ་འབད་འབད་ད་ཨ་ནི་འདི་ང་གིས་ལིཌ་ཨེཀ་ཊར་སྦེ་ཕརསཊ་ཊའིམ་འགོ་དང་པ། ཏེ་པོརོ་ཇེཀཊ་གནམ་མེད་སྦོམ་འདུག། སི་ཀིརིཔཊ་གནམ་མེད་ས་མེད་ནེ་རང་ཏོག་ཏོ། ང་ད་ལྟོ་མི་ཞུ་ལགས། ག་ཅི་ཟེར་བ་ཅིན་ང་ཨ་ནི་ཨེ་པྲིལ་ཕརསཊ་ཝིཀ་དེ་ཅིག་ནང་ལུ་སའིན་འབད་འབད་ཁོང་གིས་འབད་འབད་ཌིསི་ཀོལོསི་འབད་འོང་། ད་ལྟོ་འདི་ང་གིས་NDC, Non-Disclosure Contract སའིན་འབད་དེ་ཡོད་ལགས། ལགས། NDA, sorry, Non-Disclosure Agreement. སོ་ང་གིས་ཌིསི་ཀོལོསི་འབད་མི་ཚུགས། དེ་འབདཝ་ད་ལིཌ་ཨེཀ་ཊར་སྦེ་འགྱོ་དོ། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་དང་གྲིབ་མ། ཏེ་ང་བཅས་རའི་འབྲུག་པའི་མི་སེར་གྱི་རྒྱབ་སྐྱོར་གྱིས་སྦེ་ཏེ་ཨ་ནེམ་ཅིག་ལེགས་ཤོམ་འགྱོ་ཚུགས་མི་འདི་ག་ར་ནཱ་བུ་གི་བཀའ་དྲིན་ལས་ཨིན། ཏེ་ང་ར་ད་ཅི་ཞུ་དོ་བཟུམ་སྦེ་མི་ལོག་ལྟ་འཁྱིད་སྦེ་ཏེ་ག་ར་ལུ་སླབ་བྱ་ཨ་ནི་ཅོག་ར་འཐད་ལགས། ལོ་ཡལ་ཊི་ཐ་དམ་ཚིག་ཟེར་མི་འདི་མ་པ་ལས་བརྗེད་ནི་མི་འོང་། ཏེ་ང་ར་གི་ཐ་དམ་ཚིག་ང་ར་གི་རྩ་བའི་བླམ་ང་ར་གི་ལྷ་ཟེར་རུང་མི་དབང་མངའ་བདག་རིན་པོ་ཆེ་མཆོག་ཨིན། ཏེ་ང་གིས་ད་ལྟོ་ག་ཅི་འབད་རུང་ཏེ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ནེ་རང་ད་ཏེ་ང་ཡང་གནམ་མེད་ས་མེད་ང་ར་གི་ཨོབ་ཇེཀ་ཊིབ་ཟེར་སླབ་ཨིན། ལའིཕ་ནང་གི་ཨེ་ཅིབ་མེནཊ་ཟེར་རུང་ཨ་ནེམ་ཅིག་ཨིན་ལགས། ཏེ་ནཱ་བུ་གིས་ཨ་ནི་བཟུམ་སྦེ་ར་ང་བཅས་ཀྱི་རྒྱལ་ཁབ་ཀྱི་མིང་གཏམ་འདི་ཡར་བཏོན་ཚུགས་པ་ཅིན་ཏེ་ཨ་ནི་བཟུམ་སྦེ་རྩ་འགེངས་ཏེ་གིས་སྦེ་ར་ཏེ་ཕྱག་ལཱ་མཛད་དགོ་ཟེར་ཞུ་ནི་སྦེ་ཨིན། ད་ལགས་སོ་ལགས། དྲག་ཤོས། ད་ཅི་དྲག་ཤོས་ཟེར་དེ་འབདཝ་ང་ལུ་དྲི་བ་དྲི་ནི་ཡོད་ག་ཟེར། ད་ལཱསཊ་ཀུ་ཤཱན་ཅིག། ལགས་སོ། ང་ལུ་ དྲི་བ་ལས་ལྷག་པའི་དང་པ་ར་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། སེམས་ཀྱི་གཏིང་ལས་ར་ནེ་རང་སེམས་སྦོམ་མས་ཨོ་རྒྱན་ཆོས་སྒྲོན་ཁྱོད་ལུ། ག་ཅི་ཟེར་བ་ཅིན་མི་འདི་ཚུ་གིས་ད་ཅི་ཞུ་དོ་བཟུམ་སྦེ་ཧ་མི་གོ་ཡ་ལགས། ཁྱོད་ཨམ་སྲུ་བུ་ཚ་ཅིག་སྦེ་ཏེ་གནམ་མེད་ས་མེད་ཕེ་མི་ལི་སྦོམ་ནང་ལས་འོང་མི་མེན་པས་ལགས། རྩ་འགེངས་ཏེ་མར་ལས་ཨ་ནི་བཟུམ་སྦེ་འཁྲབ་རྩེདཔ་སྦེ་མར་ཁྱོད་ར་གིས་འགོ་འཐེན་ཏེ་མར་བང་ལ་དེཤ་ལས་ཕར་འགྱོ། མི་འདི་ཚུ་གིས་མེ་མེ་ཅོག་ས་མཐོང་ཡི་ལགས་ང་གིས། ཨ་ནི་མི་འདི་ཚུ་འདི་མི་ཅོག་ཅོག་ཨིན་ལགས། རང་ཚ་ཁ་མ་ཚུད། རོགས་ཚ་ཁ་ཚུད་ས་མཐོངམ་ད་ལུ་མེ་མེ་ཅོག། ང་བཅས་ཨ་ནི་མི་འདི་ཚུ་ཐ་དུ་སི་མི་ཟེར་མི་འདི་ཨ་ནི་སླབ་ཨིན་ལགས། འགྱོད་དྲགས་མས་ལགས་ཁོང་ད་ཏེ། ག་དེ་སྦེ་ཁྱོད་ལུ་ཀི་རི་ཊི་སའིཛ་འབད་ཚུགསཔ་སྨོ་ཟེར། ཁོང་ར་ཚར་གཅིག་ཕར་བསྐྱལ་ད་ལགས། དང་པ་ཅིག་གུ་ཁོ་ཕར་ལྷོད་མི་ལྷོད། གཉིས་པ་ཟེརཝ་ད་ལུ་ཁོང་ར་ཕར་བསྐྱལ་ད་མ་ཅིག་གི་ཊར་དང་ག་ཅི་སླབ་ཨིན་ན་ག་ཅི་སླབ་ཨིན་ན་མི་ཤེས་ལགས་ཁོང་གིས། ཏེ་ཁྱོད་ཀྱིས་ཨ་ནེམ་ཅིག་འབད་དེ་ང་གནམ་མེད་ས་མེད་ཁྱོད་ལུ་ནེ་རང་ཡོད། ཏེ་ང་བཅས་འབྲུག་པའི་མི་སེར་མངམ་ར་ཁྱོད་ལུ་ནེ་རང་འདི་ཡོད་ཕྲང་སླབ་ཨིན། ཏེ་ད་ང་ཀུ་ཤཱན་འདི་གནམ་མེད་ས་མེད་ག་ཅི་མེད། ལགས། ཏེ་ད་ཁྱོད་ར་གིས་ མར་ནེ་པཱལ་ལུ་ཏེ་སི་ཊ་གཱལ་ག་ཅི་ཐོན་ཡི་ག་མར་འགྱོཝ་ད་ལུ་ཁྱོད་ར་གིས་ཤེས་ས་ཨིན། ཨ་ནི་ག་ཅི་ཐོན་ཡི་ག་ཏེ་ཁྱོད་ཀྱིས་ཅེ་ལེནཇ་ག་དེ་སྦེ་ཕུལ་ཕིལ་འབད་ག། བི་ཀོཛ་ཨ་ནི་སྦེ་སི་ཊེནཇ་པི་ལེསི་སླབ་པ་ཕོ་རེན་པི་ལེསི་ང་བཅས་མ་ཡོད་སའི་ས་གོ་སྨོ། ཨ་ནཱ་འགྱོཝ་ད་ལུ་ཏེ་སྟབས་མ་བདེཝ་ལེ་ཤ་ཐོན་ནི་ཡོད་པ་ལགས། ཏེ་ཁྱོད་ར་ཨམ་སྲུ་བུ་ཚ་ཅིག་སྦེ་སྦེ་ཁྱོད་ལུ་ཅེ་ལེནཇ་ག་དེ་སྦེ་ཐོན་ཡི་ག་ཨ་ནི་ཅིག་ཁྱོད་ཀྱིས་སླབ་ཚུགས་པ་ཅིན། མདོར་བསྡུས་ཅིག་སྦེ་ཞུ་གེ་ལགས། ཏེ་ནེ་པཱལ་ནང་འདི་ཧེ་མ་ལས་ཨ་ནི་ཕིལམ་ཕེསི་ཊི་ཝཱལ་ནང་འགྱོ་ཡི་ལགས། ཏེ་འགྱོཝ་ད་མར་གྱི་མི་འདི་ཚུ་ཧ་ལམ་ངོ་ཤེས་ཅི། ད་ནཱ་ལས་ཨོ་ཕར་ཅིག་ཐོབ་ཅི་སྨོ་ལགས། ཏེ་མུ་བི་ནང་རྩེ་བའི་སྐབས་སུ་ལུ་ཏེ་ཅེ་ལེནཇ་ཟེར་སླབ་རུང་མ་པ་ཨེཀ་ཊིང་རྐྱབ་སྟེ་འདི་མ་ཐོན་ལགས། ནེ་པ་ལི་ང་ར་གིས་ཨ་ཙི་རེ་ཤེས་འབད་ནི་གིས་ལྷོ་མཚམས་པ་ཁར་ཨ་ཙི་རེ་ཤེས་འབད་ནི་གིས་ཨེཀ་ཊིང་རྐྱབ་སྟེ་འདི་མ་ཐོན། ཏེ་ནཱ་ལས་ཨ་ནི་ཤུ་ཊིང་ནང་ཡང་མ་ཐོན་ལགས། ཏེ་ད་སོ་སོ་ཅེ་ལེནཇ་ག་ཅི་སླབ་པ་ཅིན་མི་ཌི་ཡ་ཕེསི་འབད་ནི་སྨོ་ལགས། ཨ་ནི་གནམ་མེད་ས་མེད་ནིའུ་ཅིག་མས་པ་ལགས་ང་ལུ། ཀེམ་ར་གནམ་མེད་ས་མེད་བཞག་གདོང་ལས་ཀེམ་ར་ཁལ་གཅིག་30་དེ་ཅིག་ལོང་བཞག་གཅིག་གི་ནང་ལས་བྲིས་གཅིག་གིས་ཕར་ལས་བྲིས། ཨ་ནི་འབདཝ་ད་ཨ་ཙི་ནར་ཝསི་ཐལ། ཏེ་ཁ་ནང་ལས་ག་ཐོབ་ཐོན་འགྱོཝ་མས། ཏེ་སྐབས་དེ་ག་ཅི་སླབ་ཅི་རུང་གི་ཀོ་ཤཱན་ག་ཅི་དྲིཝ་ག་མི་ཤེས་སྨོ་ལགས། ཨ་ནི་ཅིག་ཅེ་ལེནཇ་མཐོང་ཡི་ལགས། ཏེ་ཨེཀ་ཊིང་གི་ཐད་ཁར་ཡོདཔ་ད་དེ་ད་ང་ཨ་ནི་ང་རའི་རོལ་འདི་ར་ང་ར་ལུ་སུཊ་འབད་མས་པ་ལགས། ནཱ་ལས་མར་བུ་ཊ་ནིསི་སྦེ་ར་ཨིན་ལགས། ཏེ་ཨ་ནི་སྦེ་འབད་ནི་གིས་ང་ར་ལུ་སུཊ་འབད་འབད་ནི་གིས་ཨེཀ་ཊིང་རྐྱབ་ད་དེ་པོརོབ་ལེམ་འདི་ག་ཅི་ཡང་མ་ཐོན། དེ་འབདཝ་ད་ད་ར་ཨམ་སྲུ་བུ་ཚ་ཅིག་སྦེ་རོགས་རྒྱལ་ཁབ་ནང་སྦེ་འབདཝ་ད་ཀེར་ཕུལ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་ཨོ་ཕར་འདི་གནམ་མེད་ས་མེད་འོང་ནི་འདུག་ལགས། ལ་ལུ་ཅིག་གིས་སྨོ་ལགས་ཕེཀ་སྦེ་འོངམ་མས། ཀོན་ཊེཀཊ་སའིན་རྐྱབ་བཅུག། ནཱ་ལས་ཏེ་ལོག་སྟེ་ཀོལ་རྐྱབ་ད་པ་ཅིན་སུའིཆ་ཨོཕ་འབད། ཏེ་ལ་ལུ་ཅིག་གིས་ལཱ་ཁག་སྦེ་ཨེ་པོའིནཊ་མེནཊ་བཟོ་སྦེ་འོང་ནི་འདུག། ཨོ་ཕར་འབག་སྦེ་པྲོ་ཇེཀཊ་འབག་སྦེ་སི་ཀིརིཔཊ་ཅིག་འབག་སྦེ། ཏེ་ཨ་ནི་བཟུམ་ཧ་ལམ་ཆེ་ཡི་ལགས་ཨ་ནི་བཟུམ་མས། ཏེ་དེ་འབདཝ་ད་ང་ར་དཀོན་མཆོག་གསུམ་གྱི་བཀའ་དྲིན་ལས་སྦེ་འོང་ནི་མས། ཏེ་སྟབས་མ་བདེཝ་འདི་སྦོམ་ག་ཅི་ཡང་མ་ཐོན་ལགས་དྲག་ཤོས། ཏེ་ནཱ་ལས་ཕར་ད་ད་པྲོ་ཇེཀཊ་གཅིག་གཉིས་དེ་ཅིག་དེ་ཡོད་ལགས། གཅིག་འདི་ཀོན་ཕོམ་སྦེ་ཡོད། ཏེ་མིའུ་ཛིཀ་བི་ཌིའོ་གཅིག་གཉིས་དེ་ཅིག་དེ་ཡོད། ཏེ་ད་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ཏེ་དྲག་ཤོས་ད་ཅི་ང་ལུ་ག་ཅི་སྨོ་ཀོམ་པི་ལི་མེནཊསི་སྨོ་ལགས། ཨ་ནི་གསུང་གནང་དོ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནངས་པ་ཨ་ནི་བཟུམ་ཐོབ་ནི་ཨིན་ན་ཟེར་ལཱ་ཁག་འདུག་སྨོ་ལགས། ཏེ་ནཱ་གིས་ ཀོམ་པི་ལི་མེནཊ་འབད་ཁྱོད་ལུ་ཀོམ་པི་ལི་མེནཊ་བྱིནམ་མས། ག་ཅི་ཟེར་བ་ཅིན་ང་གིས་ཤེས་ལགས། ང་ར་གིས་ཨ་ནི་སྦེ་སི་ཊེནཇ་པི་ལེསི་ནང་འགྱོ་ག་དེམ་ཅིག་ལཱ་ཁག་བཏང་ཡི་ག་ཨ་ནེམ་ཅིག་ལྷོད་ཚར་ས་ལུ་ང་ལུ་ཡང་སྟབས་མ་བདེཝ་བྱུངམ་མས་ལགས། མི་ག་ར་ལུ་སི་ཊ་གཱལ་ཡོད། ང་བཅས་མི་འདི་ཚུ་ཅིག་ག་ཅི་མི་བཏུབ་པས་ཟེར་བ་ཅིན་ཨ་ནི་ཝིཀ་ཊི་མའིཛ་འབད་ནི་འདི་མི་བཏུབ་པས་ལགས། ཝིཀ་ཊི་མའིཛ་ཟེར་ན་རོགས་ཀྱིས་མཁྱེན་ག་མི་མཁྱེན་ག་མ་ཤེས། ང་ལུ་ར་ཅོག་ཅོག་སྦེ་ཊིཊ་འབདཝ་མས། ང་ལུ་རྒྱབ་སྐྱོར་མེད་པས། ང་ལུ་ཆ་རོགས་མེད་པས་ཟེར་སླབ་མི་ལེ་ཤ་འདུག་པ་ལགས། ག་ར་ཨ་ཙི་འབདཝ་ཅིག་གཞུང་གི་རྒྱབ་སྐྱོར་མིན་འདུག་ལོ། ཨ་ནི་གི་རྒྱབ་སྐྱོར་མིན་འདུག་ལོ་ཟེར། རང་གིས་རང་ཝིཀ་ཊི་མའིཛ་འབད་དེ་ཁུངས་མེད། རང་ག་ཏེ་ལྷོད་ན་ག་ཏེ་སྐྱེལ་ན་རང་གི་ལག་པར་ཨིན་ལགས། ཏེ་རང་ཨ་ནི་གི་ས་གོ་ནང་ལྷོད་ཚར་བ་ཅིན་དེ་ལས་འབདན་ཏེ་རྒྱབ་སྐྱོར་རྐྱབ་མི་ལེ་ཤ་འོང་ནི་ཡོད། དེ་འབདཝ་ད་རང་མར་ལས་སི་ཊ་གཱལ་འབདཝ་ད་ལུ་ཨ་ནི་ག་གིས་ཧ་མི་གོ། ག་གིས་ཆ་རོགས་འབད་ཡི་ག་ཨ་ནི་ནམ་ཡང་བརྗེད་ནི་མི་འོང་། དེ་འབདཝ་ད་ཆ་རོགས་འབད་མི་ཀུན་སུ་ཅིག་དེ་སྦེ་རོགས་ལུ་བི་ལེམ་འབད་སའི་ས་གོ་ར་མེད་ལགས། རང་གིས་རང་ལུ་བི་ལེམ་འབད་དགོ། རང་ཚ་ཁ་མ་བཟོད་པ་ཅིན་རང་ཕེལ་འགྱོ་བ་ཅིན་རང་གིས་རང་ལུ་བི་ལེམ་འབད་དགོ། རོགས་ལུ་ག་ལུ་བི་ལེམ་འབད་ས་མེད། ཏེ་རང་ང་ཞུ་དོ་བཟུམ་སྦེ་རང་མར་ལས་སི་ཊ་གཱལ་འབད་དགོ། རྩ་འགེངས་དགོ། ག་ར་དེ་སྦེ་ཨིན་ལགས། ག་ར་ཐལ་མོ་ཅིག་ནང་ལུ་ད་མི་འདི་ཚུ་གིས་མནོ་དོ་འོང་། ལ་ལུ་གིས་བྲིས་བྲིཝ་མས་ཀོ་མེནཊ་ནང་ལུ། ང་ལུ་ལགས་ཁྱོད་ལུ་འདི་ག་ཅི་མི་བྲི་ནི། ར་དེ་མུ་བི་རི་ལིསི་འགྱོཝ་ད་ལུ་ཁོ་ཨམ་སྲུ་གི་ཀོ་ནེག་ཤཱན་གྱིས་སྦེ་ཨིན་ཟེར། ཏི་རུ་གིས་ཨིན་ཟེར། དེ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ཏི་རུ་ཡོད་མི་ལེ་ཤ་འདུག། ཁོང་ག་ཅི་སྦེ་ང་འབད་ས་མ་ལྷོདཔ་སྨོ་དེ་ལགས། ཏེ་ང་ར་དེ་འདི་རྩིས་སྦེ་ཁོང་གིས་ཨ་ནི་བཟུམ་ཀོ་མེནཊ་མཐོང་སྟེ་ང་ནང་སེམས་ཁོག་ལས་ང་ར་ང་ར་ལུ་སླབ་ཅི་ལགས། ཁོང་ལུ་པུརུབ་རོང་འབད་ནི་ཨིན་ཟེར། ར་དེ་རྩིས་ཞིནམ་ལས་མུ་བི་དྲུག་སའིན་འབད་ཡི་ལགས། མུ་བི་བཞི་རྩིས་ཚར་ཡི། གཉིས་ད་རུང་རྩིས་དོ། ད་ལིཌ་ཨེཀ་ཊར་སྦེ་རྩིས་དོ། ཨ་ནི་འདི་ང་ཁྱེད་ཆ་ཁྱབ་ཨ་ནི་ཁོང་ཆ་ཁྱབ་ང་གིས་ནེ་གེ་ཊིབ་རྐྱབ་མི་འདི་ཚུ་ལུ་ང་པུརུབ་འབད་ནི་སྦེ་མེན། ང་ར་ང་ར་ལུ་པུརུབ་འབད་ནི་སྦེ་དེཊ་ཁོང་ཆ་ཁྱབ་ང་ལུ་ནད་རང་བྱུང་ནི། ང་ལུ་ཧེ་མ་ཨ་ནི་བཟུམ་སྦེ་ཀི་རི་ཊི་སའིཛ་འབད་མི་འདི་ཚུ། ཨ་ནི་འདི་ཨོ་རྒྱན་ཁྱོད་ར་གིས་ཨ་ནི་བཟུམ་སྦེ་ར་ཊ་རའི་འབད་དགོ། ལགས་སོ་ལགས། དྲག་ཤོས་དྲག་ཤོས་ཀྱིས་ང་ལུ་གནམ་མེད་ས་མེད་ཨ་ནི་བསླབ་བྱ་བཟང་པོ་གསུངས་གནང་ཡི། ཏེ་ང་ར་ང་ར་ག་དེ་སྦེ་པུརུཕ་འབད་དགོཔ་ཨིན་ན་སྨོ་ལགས། ང་ར་ང་ར་ག་དེ་སྦེ་ཀོ་མིཊ་འབད་དགོཔ་ཨིན་ན་ལཱ་གིས་སྦེ་པུརུཕ་འབད་དགོཔ་ཨིན་ན་ཏེ་ནཱ་གིས་ང་ལུ་སྟོབས་ཤུགས་གནངམ་འདི་གནམ་མེད་ས་མེད་བཀའ་དྲིན་ཆེ་དྲག་ཤོས། ཏེ་ད་རིས་ནཱ་ངེ་གི་ཕརསཊ་ཨེ་པི་སོཌ་ནང་ར་ཏེ་ནཱ་བྱོན་གནང་། ནཱ་གི་མི་ཚེ་གནས་སྟངས་ཀྱི་སྐོར་ལས་ལའིཕ་ཨེགསི་པི་རི་ཡེན་སི་གི་སྐོར་ལས་ང་ལུ་ཤེར་འབད་གནང་། དེ་མ་ཚད་ནཱ་གི་ཕེན་འདི་ཚུ་གིས་ནཱ་གི་སྐོར་ལེགས་ཤོམ་སྦེ་ར་མཁྱེན་ཚུགས་ཚུགས་འོང་ཟེར་མནོ་བའི་རེ་བ་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་དྲག་ཤོས་ནཱ་བྱོན་གནང་མི་འདི་ལུ། ཏེ་ཕརསཊ་ཨེ་པི་སོཌ་ནང་ར་ཏེ་ནཱ་བཞག་དགོ་མི་འདི་ད་ཞུ་དོ་བཟུམ་སྦེ་ར་ཨིན། གནམ་མེད་ས་མེད་ཉན་རང་དང་ཡིད་ཆེས་སྦོམ་ཡོད་དྲག་ཤོས། ང་རྐྱངམ་ཅིག་མེན། ང་བཅས་ཕིལམ་ཨིན་ཌསི་ཊི་འདི་མ་ཚད་as a country སྨོ་ལགས། ང་བཅས་གནམ་མེད་ས་མེད་happy and proud ལགས། Proud of you. Keep on shining ལགས། Thank you very much. Thank you. Thank you. And best of luck. ལགས། ལགས་སོ་ལགས། ཏེ་ད་རིས་དྲག་ཤོས་ནཱ་བྱོན་གནང་མི་གནམ་མེད་ས་མེད་བཀའ་དྲིན་ཆེ། ཏེ་དྲག་ཤོས་ལུ་གིཕཊ་ཧེམ་པར་ཅིག་ཡོད་ལགས། ཏེ་གིཕཊ་ཧེམ་པར་འདི་འབད་བ་ཅིན་ཧེང་གརསི་ལགས། ཧེང་གརསི་པྲོ་ཌག་ཤཱན་གྱི་མུ་ཏིག་ཐང་ཡོད་མི་ནང་ལས་གནང་ཡི། ལགས། ཏེ་ཧེང་གརསི་ལུ་བཀའ་དྲིན་ཆེ་ལགས། Thank you, Hangers Asia Town. ཧེང་གརསི་འབད་བ་ཅིན་ཏེ་ཡར་མུ་ཏིག་ཐང་ལུ་ཡོད་པའི་གི་ཚོང་ཁང་ཧེང་གརསི་གནམ་མེད་ས་མེད་ལེགས་ཤོམ་ཡོད་མི་ནང་ལུ་ང་ཡང་ཏེ་ཕྲང་ཞུ་ཡི། བུཊསི་འདི་ཚུ་ཇེ་ཀེཊ་ཇིནསི་འདི་ཚུ་རུང་ད་རེས་ནངས་པ་གི་ཕེ་ཤ་ནེ་བཱལ་ཝིན་ཊར་གྱི་གུ་རུ་ས་མུ་རུ་ག་ར་ཡར་ཐོབ་པས། ཏེ་ཡར་ལས་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། Thank you. ལགས་སོ་ལགས། ཧིང་ལས་ར་with UC season 2 གི་ལས་རིམ་ཕརསཊ་ཨེ་པི་སོཌ་འདི་ཏེ་ཨེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ཏེ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ ཨོ་རྒྱན་ཆོས་སྒྲོན་UC གི་ཡུ་ཊུབ་གི་ཅེ་ནལ་ལུ་གཟིགས་ཚུགས། Like, subscribe and share འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ།